ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་གིས་དགེ་ལེགས་ཕུག་ལུ་སྦེ་ཉིན་གྲངས་གསུམ་གྱི་རིང་ལུ་ཨ་ལུ་གཅེས་སྐྱོང་དང་འབྲེལ་བའི་ལས་སྡེ་ཁག་གི་རྒྱལ་ཡོངས་ཀྱི་གནས་ཚད་ལུ་རྫོང་ཁག་20གི་ཤེས་རིག་འགོ་དཔོན་དང་སློབ་དབུ་འཛིན། གཅེས་སྐྱོང་ལྟེ་བའི་སློབ་སྟོན་པ་ཚུ་དང་རྫོང་ཁག་གི་མི་སྡེ་འགོ་ཁྲིདཔ། གསོ་བའི་ལྷན་ཁག་དང་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས། རྒྱལ་སྤྱིའི་ཨ་ལུའི་གློ་བུར་མ་དངུལ་ཡུ་ནི་སེཕ་དང་སྒེར་སྡེ་ཚུ་ནང་ལས་ལས་རིམ་ནང་ལུ་གཙོ་བོ་ང་བཅས་ར་ཨ་ལུའི་ཕམ་ཚུ་གིས་ཨ་ལུ་ཆུང་ཀུ་སྒང་ལས་ར་གཅེས་སྐྱོང་ལྟེ་བ་ཚུ་ནང་ལུ་བཙུགས་དགོཔ་ཁག་ཆེ་བའི་གི་སྐོར་ལས་གོ་བ་བརྡ་སྤྲོད་འབད་ནི་ཚུ་ཨིན་མས། ཏེ་ཞལ་འཛོམས་ཀྱི་བརྗོད་དོན་འདི་ཡང་ལས་སྡེ་ཁག་གི་འགོ་ཁྲིདཔ་ཚུ་གཅིག་ཁར་འཛོམས་སྦེ་མཉམ་འབྲེལ་གྱི་ཐོག་ལས་ཨ་ལུ་གཅེས་སྐྱོང་ལྟེ་བ་འདི་སྤུས་ཚད་ལེགས་ཤོམ་གྱི་ཐོག་ལས་ལྷོད་ཚུགསཔ་བཟོ་ནི་ལུ་དམིགས་གཏད་བསྐྱེད་དེ་ཨིན་མས། ཨ་ལུའི་གཅེས་སྐྱོང་དང་ཡར་རྒྱས་ལྟེ་བ་འདི་གནམ་ལོ་2002ལས་གཞི་རྟེན་ཤེས་ཡོན་གྱི་རྩ་གཞུང་ནང་ལུ་གཞི་བཙུགས་འབད་དེ་སྦེ་འགོ་བཙུགས་ཏེ་གནམ་ལོ་2007ལུ་ཤེས་རིག་ལྷན་ཁག་འོག་གི་ཨ་ལུའི་གཅེས་སྐྱོང་ལྟེ་བའི་སྡེ་ཚན་ཅིག་གཞི་བཙུགས་འབད་དེ་སྦེ་དེ་ལས་ཚུར་རྩ་གཞུང་དང་ལམ་སྟོན་སྲིད་བྱུས་ཚུ་བརྩམས་ཏེ་འགོ་བཙུགས་ནུག། ཤེས་རིག་ལྷན་ཁག་འོག་གི་ཨ་ལུའི་གཅེས་སྐྱོང་ལྟེ་བའི་ནང་ལས་ལས་རིམ་འགོ་དཔོན་ཀརྨ་དགེ་ལེགས་ཀྱིས་སླབ་དོ་བཟུམ་འབད་བ་ཅིན་ད་ལྟོ་གི་གནས་ཚད་ནང་ལུ་བརྒྱ་ཆ་21དེ་ཅིག་དམིགས་གཏད་གྲུབ་ཚར་ཏེ་ཡོདཔ་ཨིནམ་ད་གནམ་ལོ་2024གི་ནང་འཁོད་ལུ་བརྒྱ་ཆ་50དེ་ཅིག་གྲུབ་ནི་ལུ་འཆར་གཞི་བརྩམས་ཏེ་ཡོད་ཟེར་ཨིན། ད་ང་བཅས་ནཱ་ད་ལོ་ལྟར་བཞིན་དུ་ང་བཅས་ཀྱིས་ཏེ་ཨ་ལུ་གཅེས་སྐྱོང་དང་ཡར་རྒྱས་ཀྱི་སྐོར་ལས་ཏེ་ཨ་ནི་བཟུམ་གྱི་ཞལ་འཛོམས་བཟུམ་སྦེ་ཕོ་རམ་ཟེར་འབད་དགོ་མི་གནད་དོན་ངོ་མ་འདི་ར་ཏེ་གཅིག་འདི་ད་ལྟོ་ཨ་ལུ་གཅེས་སྐྱོང་གི་ལས་རིམ་འདི་གསརཔ་སྦེ་སྦེ་མང་ཤོས་ཀྱིས་ར་ཏེ་ཧིང་སངས་ས་སྦེ་ཏེ་གོ་བ་བརྡ་སྤྲོད་མ་ཚུགས་པས་ལགས། ཏེ་དེ་འབདཝ་ལས་བརྟེན་ཏེ་སྦེ་ཏེ་གོ་བ་བརྡ་སྤྲོད་འབད་ནི་གི་དོན་དག་ལས་ཨིན་ངོ་མ་འདི་ར། ཏེ་གཉིས་པ་ཚུ་ད་ལུ་ཏེ་ང་བཅས་ར་ད་ཨ་ལུ་གཅེས་སྐྱོང་གི་ལས་རིམ་ཚུ་ད་ལུ་ད་ཨ་ལུ་ཆུང་ཀུ་གི་ལས་རིམ་ཨིན་པས། དེ་ནང་ལུ་ད་ང་བཅས་ར་ཤེས་རིག་གི་རྐྱངམ་ཅིག་འབད་དེ་མི་བཏུབ་པས་ལགས། ཏེ་དེ་ནང་ལུ་ཏེ་ཨ་ལུ་ཆུང་ཀུ་གི་ཏེ་སྤྱིར་བཏང་ལུ་བལྟ་བ་ཅིན་ཏེ་ཨ་ལུ་ཆུང་ཀུ་གི་རྒྱབ་སྐྱོར་འབད་མི་གསོ་བ་དེ་ལས་ཉེན་སྲུང་འབདཝ་ད་ལུ་ཏེ་ང་བཅས་ར་གི་རྒྱལ་ཡོངས་ཨམ་སྲུ་དང་ཨ་ལུ་གི་ལྷན་ཚོགས་ལ་སོགས་པ་ལེ་ཤ་ཅིག་ར་འདུག། ཏེ་ཨ་ནི་འབདཝ་ད་ལུ་གཞུང་གི་ལས་སྡེ་ཁག་མཉམ་རུབ་སྦེ་ཏེ་ང་བཅས་ཀྱི་གཅེས་སྐྱོང་གི་ལས་རིམ་ནང་ལུ་ཏེ་རྒྱབ་སྐྱོར་འབད་དགོཔ་གནམ་མེད་ས་མེད་གལ་ཆེ་དྲགས་ཨིན་པས། ཏེ་དེ་སྦེ་འབད་ཚུགས་པ་ཅིན་ཏེ་ང་བཅས་ར་གི་ཏེ་ཁེ་ཕན་འདི་ཏེ་ཡང་ལེགས་ཤོམ་སྦེ་ཐོནམ་མ་ཚད་ཏེ་དེ་ནང་ལུ་ང་བཅས་ར་གི་རྒྱུ་ཆ་འདི་ཚུ་ཏེ་གཅིག་ཁར་སྦེ་བཅུད་བསྡུ་སྟེ་སྦེ་འབདཝ་ད་ལུ་ཏེ་ཟད་འགྲོ་ཡང་འཇམ་སུ་སྦེ་འགྱོ་ཚུགས་པས་ཟེར་ཞུ་ནི་ལགས། ཏེ་ཨ་ནི་དམིགས་ཡུལ་གཅིག་ཨ་ནི་ཨིན་ལགས། ཏེ་གཅིག་གི་ཐད་ཁར་ལུ་ཏེ་ང་བཅས་ར་སྤྱིར་བཏང་ལུ་ཏེ་ང་བཅས་ར་གི་གཅེས་སྐྱོང་གི་ལྟེ་བ་ད་རྒྱལ་ཁབ་ནང་ལུ་ཏེ་ལེ་ཤ་ཅིག་ར་ཡོད་ལགས། ཏེ་དེ་ཚུ་ནང་ཕར་ལུ་ཏེ་ང་བཅས་ར་གི་ཁོང་གིས་ཉིན་ལྟར་བཞིན་དུ་གི་ཏེ་ལག་ལེན་འཐབ་ད་གི་ཐབས་སྲོལ་འདི་ཏེ་ག་དེ་སྦེ་ཡོད་ག་དེ་ཚུ་ཡང་མི་མང་གིས་མཁྱེན་དགོཔ་འདུག་ཟེར་ཏེ་ཨ་ནི་གི་འགྲེམས་སྟོན་ཅིག་འབད་དེ་ཨིན་ཟེར་ཞུ་ནི་ལགས། ཏེ་ལས་རིམ་ནང་ལུ་ལས་སྡེ་ཁག་ལས་མཉམ་འབྲེལ་གྱི་ཐོག་ལས་ཞལ་འཛོམས་གནང་དོ་ཡོདཔ་ཨིནམ་ད་ད་ལྟོ་ཚུན་ཚོད་ཀྱི་རིང་ལུ་འབད་བ་ཅིན་སྤྱིར་བཏང་རང་རང་སོ་སོ་གི་ལྷན་ཁག་ཚུ་གིས་རང་གི་འགན་ཁུར་ཚུ་འབག་སྟེ་ཕྱག་ལཱ་ཚུ་མཛད་དེ་ར་ཡོདཔ་ཨིན་རུང་མཉམ་འབྲེལ་དང་གཅིག་མཐུན་གྱི་ཐོག་ལས་ངོ་མ་སྦེ་མ་འབདཝ་ལས་བརྟེན་ནཱ་ལས་ཕར་འབད་དགོཔ་ཚུ་ཁག་ཆེ་བའི་གི་སྐོར་ལས་གསུངས་མི་ནང་། ད་རིས་ནཱ་ཏེ་ཨ་ལུ་གཅེས་སྐྱོང་ལྟེ་བ་གི་ཏེ་ཞལ་འཛོམས་འབད་མི་གི་ནང་ལུ་ད་ཅི་ངོ་མ་ད་རིས་ཀྱི་བརྗོད་དོན་བཟུམ་ཅིག་སྦེ་ད་ང་བཅས་ར་མཱལ་ཊི་སེཀ་ཊོ་རལ་ཟེར་འདི་ནང་ལུ་ད་ལས་སྡེ་ཁག་གིས་ཏེ་མཉམ་རུབ་ཀྱི་ཐོག་ལས་སྦེ་ཏེ་ང་བཅས་ར་ཨ་ལུ་གཅེས་སྐྱོང་འབད་ནི་གི་འདི་ནང་ལུ་ཏེ་ལེགས་བཅོས་འབད་ནི་ལུ་ཏེ་ག་དེ་སྦེ་ལེགས་ཤོམ་ཏེ་བཟོ་ཚུགས་ཚུགས་དེ་སྦེ་འབད་ནི་གི་ཏེ་ཞལ་འཛོམས་བཟུམ་ཅིག་སྦེ་ནཱ་ཚོགསཔ་འབདཝ་ད་ལུ་ད་འདི་ནང་ལུ་ཏེ་ནཱ་ད་རིས་གསོ་བ་གི་ཁ་ཐུག་ལས་སྦེ་ཏེ་བཅའ་མར་གཏོགས་སྦེ་གནངམ་ད་ལུ་ད་འདི་ནང་ལུ་ནཱ་གི་ཁ་ཐུག་ལས་འབད་བ་ཅིན་ག་དེ་སྦེ་ཏེ་ཡོད་ག་ཏེ་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ཨ་ལུ་གཅེས་སྐྱོང་གི་ཐད་ཁར་ལྷོདཔ་ད་ལུ་གསོ་བ་ལྷན་ཁག་འདི་མེད་ཐབས་མེདཔ་ཅིག་ཨིན་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ད་ཨ་ལུ་འདི་དོ་རུང་རེ་ཡེངས་ཡེངས་ཐེངས་ཐེངས་སྦེ་མེད་པ་ཅིན་ཕར་གཅེས་སྐྱོང་ནང་ལུ་འགྱོ་མི་ག་ཡང་མི་འོང་ལགས། ད་ཨ་ནི་འབད་ནི་འདི་གིས་གསོ་བ་གི་ཁ་ཐུག་ལས་འདི་ང་བཅས་ཀྱིས་ལས་རིམ་ཡང་རྣམ་པ་སྣ་ཚོགས་བརྩམས་ཏེ་ཡོད། དེ་ལས་འཆར་གཞི་འདི་ཚུ་ཡང་ཡོད། ལོ་ལྔ་འཆར་གཞི་ནང་ཡང་ང་བཅས་ཀྱིས་གཙོ་རིམ་སྦེ་ར་བཙུགས་ཏེ་ཡོད། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱིས་ད་ཨ་ལུ་གཅེས་སྐྱོང་ལུ་འདི་ད་ཏེ་ཁ་ཙ་ཡང་ང་ལོག་ཅི་ལོག་ཅི་ར་ཞུ་ཡི། ཏེ་ལོ་ཨ་ལུ་འདི་ང་བཅས་ཀྱི་གསོ་བ་གི་ཞབས་ཏོག་འདི་ད་ཨ་ལུ་ལུ་རྐྱངམ་ཅིག་ཨིན་ན་ཟེར་བ་ཅིན་དེ་སྦེ་མེན་པར་ང་བཅས་ཀྱིས་སྤྱིར་བཏང་གི་སྦེ་ད་ཧོ་ལིས་ཊིཀ་ཨེ་པོརོ་ཆི་ཅིག་ད་སྤྱིར་བཏང་གི་སྦེ་ཨ་ནི་གཅིག་ཁར་སྦེ་ཡོད་ནི་འདི་གིས་ད་ཨ་ལུ་མ་སྐྱེ་བའི་ཧེ་མ་ཨ་ལུ་ཕོ་ཉ་ཨམ་སྲུ་འདི་ཚུ་ཨ་ལུ་སྐྱེ་ནི་ཡོད་མི་འདི་ཚུ་ལས་འགོ་བཙུགས་ཏེ་ང་བཅས་ཀྱིས་ཞབས་ཏོག་འདི་ཚུ་དེ་སྦེ་ར་འཆར་གཞི་བརྩམས། དེ་ལས་ཨ་ལུ་སྐྱེས་ཚར་ཞིནམ་ལས་དེ་ལས་ཞབས་ཏོག་ག་ཅི་ཕུལ་དགོ་ག་དེ་ཡང་འཆར་གཞི་བརྩམས། དེ་ལས་ཨ་ལུ་ད་ལོ་གཅིག་མ་འགྱོ་ཚུན་ཚོད་ལོ་གཅིག་མ་ལངམ་ཚུན་ཚོད་ནང་འཁོད་ནང་འདི་ཟླཝ་རེ་ཆ་མེད་པར་སྨན་ཁང་ནང་འགྱོ་དགོ་ལགས། ཏེ་སྨན་ཁང་ནང་འགྱོཝ་ད་ལུ་ད་ཨ་ལུ་གི་ཡར་རྒྱས་ག་དེ་སྦེ་འགྱོ་དེས་ག་ཡང་ཅིན་གཟུགས་སྦོམ་ཆུང་ག་དེ་སྦེ་འགྱོ་དེས་ག་སྐད་ཀྱི་ལྗིད་ཚད་ག་དེ་སྦེ་འགྱོ་དོ་ག་འདི་ཚུ་ག་ར་ཟླཝ་རེ་ཆ་མེད་པར་ཞིབ་དཔྱད་གནང་། དེ་ལས་སྨན་འདི་ཚུ་ཡང་སྤྲོད། དེ་ལས་སྨན་ཁབ་འདི་ཚུ་ཡང་བཙུགས། ཏེ་ཟླཝ་གཅིག་ལོ་གཅིག་ནང་འཁོད་ནང་ཟླཝ་རེ་ཆ་མེད་པར་འགྱོཝ་ད་ལུ་ཨ་ལུ་གི་གསོ་སྐྱོང་ནང་ཨ་ལུ་གཅེས་སྐྱོང་ནང་ལུ་གནམ་མེད་ས་མེད་རྒྱབ་སྐྱོར་ཡོད་ཟེར་ཞུ་ནི། དེ་ལས་ལོ་གཅིག་གི་རྒྱབ་ཁ་ལས་འདི་ལོ་ལྔ་ཚུན་ཚོད་ ཟླཝ་གསུམ་གསུམ་གྱི་ནང་འཁོད་ནང་ཨ་རྟག་ར་བྱོན་དགོ་ལགས་སྨན་ཁང་ནང་། ཨ་ནི་འབད་ནི་འདི་གིས་ད་གསོ་བའི་ཁ་ཐུག་ལས་འདི་ཨ་ལུ་ག་དེ་དྲག་དྲག་སྒྲིང་སྒྲིང་ལྕོགས་གྲུབ་ཅན་ཨ་ནི་སྦེ་བཟོ་ཚུགས་པ་ཅིན་ཨ་ནི་གི་དོན་ལས་འདི་ཕར་གཅེས་སྐྱོང་ལྟེ་བ་ནང་འགྱོ་ཚུགས། ཨ་ནི་འབད་ནི་འདི་གིས་ང་བཅས་གསོ་བ་གི་འཆར་གཞི་དང་སྲིད་བྱུས་ག་ཅི་བརྩམས་ཏེ་འབད་རུང་ད་ཨ་ནི་གི་གཞི་བཞག་སྟེ་གིས་སྦེ་ར་བརྩམ་དོ་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རིས་མ་པ་ནཱ་གིས་ཏེ་གསོ་བ་གི་ཁ་ཐུག་ལས་ག་དེ་སྦེ་མཛད་དོ་ག་འདི་ཚུ་མ་བཏུབ་བཏུབ་སྦེ་ར་གསུང་གནང་སྟེ་ཨིན་རུང་ཏེ་ད་རིས་མཉམ་རུབ་ཀྱི་ཐོག་ལས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་གཅིག་ལས་བལྟ་བ་ཅིན་མཛད་དོ་བཟུམ་ཅིག་སྦེ་གཅིག་ལས་བལྟ་བ་ཅིན་ཏེ་མ་མཛདཔ་བཟུམ་ཅིག་སྦེ་ད་ད་རིས་འདི་ཞལ་འཛོམས་གནང་མི་འདི་གི་ཁེ་ཕན་ག་དེ་སྦེ་བྱུང་ནི་ཨིན་པས་ག། ཏེ་ད་རིས་ཅིག་ཏེ་ག་དེ་སྦེ་ཏེ་འདི་ནང་ལུ་གྲོས་བསྟུན་རེ་གནང་དོ་ག། ད་ཨ་ནི་ཅིག་གསུང་གནང་ཟེར་ཞུ། ད་ལྟོ་གི་ཞལ་འཛོམས་ནང་ང་བཅས་ཀྱིས་རྗེས་དྲན་ར་མ་པ་སྤྱི་རུབ་ཀྱི་ཐོག་ལས་འབད་དགོ་པའི་འཆར་གཞི་ཅིག་ཨིན་པས་ལགས། ཏེ་ད་ལྟོ་ཚུན་ཚོད་སྤྱི་རུབ་སྦེ་མ་མཛདཔ་དང་མ་ལྕོགས་མ་པ་ར་མེན་ཟེར་ཞུ་ནི། ཨ་རྟག་ར་ད་ལྟོ་ག་ཅི་འབད་མི་འདི་ཚུ་པུ་ར་ང་བཅས་གསོ་བ་དང་ཤེས་རིག་དེ་ལས་འབྲེལ་བ་ཡོད་པའི་གི་ལས་སྡེ་དང་ལྷན་ཁག་འདི་ཚུ་གཅིག་ཁར་སྦེ་ར་ཕྱག་ལཱ་གནང་དོ་ཟེར་ཞུ་ནི། ད་དོན་ཆེ་ར་ད་ལྟོ་ཨ་ནི་སྦེ་གོ་སྐབས་ཨ་ནི་བཟུམ་ཅིག་ང་བཅས་གསོ་བ་ལུ་ཡང་གནང་། དེ་ལས་སོ་སོ་ལྷན་སྡེ་ལྷན་ཁག་འདི་ཚུ་ལས་གོ་སྐབས་གནང་། ད་ལྟོ་ཞལ་འཛོམས་ནང་འོང་འབད་མི་འདི་དེ་བ་ལྷགཔ་སྦེ་ད་མ་འོངས་པ་ལུ་ང་བཅས་ཀྱིས་སྤྱི་རུབ་ཀྱི་ཐོག་ལས་ཕྱག་ལཱ་གནང་དགོཔ་ག་ཅི་ར་འདུག་ག། ཏེ་ག་ར་སྤྱི་རུབ་ཀྱི་ཐོག་ལས་འབད་ཚུགས་ག་ཟེར་བ་ཅིན་འབད་མི་ཚུགས་ལགས། ད་རང་རང་སོ་སོ་གི་འགན་ཁུར་ཏེ་དཔྱེ་འབད་བ་ཅིན་ཨ་ལུ་ནཝ་ཚཝ་རེ་འཐོན་འབད་བ་ཅིན་ད་ཤེས་རིག་ལྷན་ཁག་ལུ་བཞག་པ་མི་བཏུབ་ལགས། གསོ་བ་གིས་ར་གདོང་ཁར་འཐོན་དགོ་ཟེར་ཞུ་ནི་ལགས། ཏེ་ཨ་ལུ་གི་ཉེན་སྲུང་གི་སྐོར་ལས་ཐད་ཁར་ལྷོད་པའི་སྒང་ལས་གསོ་བ་དང་ཤེས་རིག་ལུ་བཞག་པ་མི་བཏུབ་ལགས། ད་ང་བཅས་ཨམ་སྲུ་དང་ཨ་ལུ་ལྷན་ཚོགས་ལུ་གདོང་ཁར་འཐོན་དགོ་ཟེར་ཞུ་ནི་ལགས་ཁོང་། དེ་ལས་ད་ཨ་ལུ་འདི་ད་དཔེ་ཆ་ལྷབ་ནི་ལུ་དཀའ་ངལ་དུམ་གྲ་རེ་འཐོན་འབད་བ་ཅིན་ང་བཅས་གསོ་བ་དང་ཤེས་རིག་གིས་བཞག་པ་མི་བཏུབ་ལགས། གསོ་བ་དང་ཨམ་སྲུ་ལྷན་ཚོགས་ལུ་བཞག་པ་མི་བཏུབ་ལགས། ཏེ་རྒྱལ་ཡོངས་ཨམ་སྲུ་དང་ཨ་ལུ་ལྷན་ཚོགས་དང་ང་བཅས་གསོ་བ་གི་འདི་ང་བཅས་ར་གི་འགན་ཁུར་ཅིག། དེ་ལས་ཤེས་རིག་གི་ཐད་ཁར་ལྷོད་པའི་སྒང་ལས་ཤེས་རིག་གིས་ར་རྩ་འགེངས་དགོ་ཟེར་ཞུ་ནི། ཨ་ནི་བཟུམ་སྦེ་ང་བཅས་ད་གཙོ་བོ་ར་ང་བཅས་ལྷན་ཁག་དང་ལས་སྡེ་ཟེར་རུང་ང་བཅས་ལས་སྡེ་གསུམ་སྤྱི་རུབ་ཀྱི་ཐོག་ལས་གནམ་མེད་ས་མེད་ཨ་ནི་འབད་དགོཔ་གནམ་མེད་ས་མེད་ཡོད་ཟེར་ཞུ་ནི། ཏེ་ད་ལྟོ་ང་བཅས་ར་གི་ད་གཅེས་སྐྱོང་ལྟེ་བ་འདི་ཚུ་འདི་ད་ང་བཅས་ར་རྒྱལ་ཁབ་ནང་ལུ་ཏེ་གསརཔ་བཟུམ་ཅིག་སྦེ་ར་ཨིན་མས་པ་ལགས། གཞི་བཙུགས་འབད་དེ་གིས་མི་འདི་ཚུ་གིས་ཧ་ཡང་ལེགས་ཤོམ་ཅིག་གོ་མ་ཚུགས། ཏེ་ད་རིས་ཨ་ཙི་རེ་ཏེ་མི་འདི་ཚུ་གིས་ཧ་གོ་ནི་འགོ་བཙུགས་སྦེ་ད་ལྟོ་ཨ་ཙི་རེ་ཏེ་གོང་འཕེལ་འགྱོ་དོ་ཨིན་མས། ད་ཨ་ནི་འབདཝ་ད་ལུ་མ་པ་ཏེ་ད་རིས་ནཱ་ཁྱོད་ར་ཏེ་ཕྱག་ལཱ་འདི་ཡང་གསོ་བ་ལྷན་ཁག་ནང་ལུ་མཛད་དེ་གིས་སྦེ་ཏེ་དེ་གིས་མ་ཚད་པར་ད་རུང་ཁྱོད་ར་ཕམ་ཅིག་ཡང་འབད་འབདཝ་ད་ལུ་ཏེ་ཨ་ལུ་གཅེས་སྐྱོང་ལྟེ་བ་ནང་ལུ་བཙུགས་དགོཔ་ཁག་ཆེ་ག་དེ་སྦེ་ཨིན་ན་ད་ཨ་ནི་ཅིག་གསུང་གནང་ཞུ་གེ་ལགས། ད་འདི་ཁེ་ཕན་གྱི་སྐོར་ལས་ཞུ་དགོ་པ་ཅིན་གནམ་མི་མཐོང་ཟེར་ཞུ་ནི་ལགས། རོགས་འཛམ་གླིང་ནང་གི་ཞིབ་འཚོལ་ལས་འབད་རུང་ང་བཅས་འབྲུག་རྒྱལ་ཁབ་ནང་འཁོད་ཀྱི་འབྲུག་གི་ཨ་ལུ་གི་ཞིབ་འཚོལ་འབད་རུང་ར་གནམ་མེད་ས་མེད་མཐར་འཁྱོལ་ཅན་ཅིག་སྦེ། ཏེ་ཨ་ལུ་ཕར་གཅེས་སྐྱོང་ལྟེ་བ་ནང་བཙུགས་དང་མ་བཙུགས་ཀྱི་ཁྱད་པར་འདི་གནམ་དང་ས་གི་ཨ་ནི་ཁྱད་པར་བཟུམ་སྦེ་ཐོན་ཏེ་ཡོད་ཟེར་ཞུ་ནི། ད་རོགས་ཚན་རིག་མཁས་མཆོག་འདི་ཚུ་གིས་ཡང་ཞིབ་འཚོལ་རྐྱབ། ང་བཅས་འབྲུག་གི་མཁས་མཆོག་འདི་ཚུ་གིས་འབྲུགཔ་འདི་ཚུ་གིས་ཡང་ཞིབ་འཚོལ་རྐྱབ་འབད་བའི་སྒང་ལུ་ཨ་ལུ་འདི་ང་བཅས་ཁྱིམ་ནང་ར་བཞག་པ་འདི་ཕར་གཅེས་སྐྱོང་ནང་བཞག། དེ་ལས་ད་ད་རེས་ནངས་པ་ཨ་ལུ་སློབ་གྲྭ་ནང་མ་བཏང་མི་ཕྱི་དུ་ཅིག་ཡང་མེད། སློབ་གྲྭ་ནང་བརྒྱ་ཆ་ལས་བརྒྱ་ཆ་བཏང་ནི་གི་སྲིད་བྱུས་ཡང་འདུག། ཏེ་ཚར་གཅིག་འབདཝ་ད་སློབ་གྲྭ་ནང་མ་པ་ར་འགྱོ་དགོ་པས། ཨ་ལུ་བཙུགས་དགོ་པས། ཏེ་འདི་སློབ་གྲྭ་ནང་འགྱོ་ནི་གི་བཅའ་སྒྲིག་བཟུམ་ཅིག་མས་པ་ལགས། ཏེ་ལོ་གསུམ་དང་ལྔ་གི་ནང་འཁོད་ནང་ལུ་ཏེ་ཨ་ལུ་གཅེས་སྐྱོང་ནང་ལས་ཕར་བཙུགས་བཞག་པ་ཅིན་གནམ་མེད་ས་མེད་ལྷབ་སྦྱང་། ཏེ་དཔེ་ཆ་ལུ་ཙམ་ཅིག་མེན་པར་ཁོང་ར་གི་ཨ་ལུ་སྤྱིར་བཏང་གི་ཡར་རྒྱས་བཏང་ཐངས་མནོ་ཐངས་བསམ་པ་སེམས་བསྐྱེད་དེ་ལས་གཟུགས་ཀྱི་སྦོམ་ཆུང་སྦོམ་ཐངས་དེ་ལས་ཏེ་ང་བཅས་སྤྱིར་བཏང་གི་ག་ར་ཆ་ཚང་སྦེ་རྩེདམོ་རྩེ་བའི་ཞོར་ཁ་ལུ་སྦེ་ཨ་ལུ་གནམ་མེད་ས་མེད་རྒྱ་སྐྱེད་ཐོན་ཐོནམ་གི་ང་བཅས་ཀྱི་ཞིབ་འཚོལ་ལས་འབད་རུང་དེ་སྦེ་ར་ཡོད་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ང་ར་གི་ཨ་ལུ་ཡང་ཏེ་ཨ་ལུ་གཅེས་སྐྱོང་ནང་ལུ་བཙུགས་སྦེ་མཇུག་བསྡུ་བསྡུཝ་གི་ཕམ་ཅིག་ཨིན་ལགས། ཏེ་ཨ་ནི་འབད་ནི་འདི་གིས་ཁྱད་པར་འདི་གནམ་མེད་ས་མེད་འདུག་ཟེར་ང་ར་གིས་བལྟ་སྟེ་འབད་རུང་ར་ལགས། ཏེ་མ་པ་གཞུང་གིས་འདི་ང་བཅས་གསོ་བ་ལྷན་ཁག་འབད་རུང་ཤེས་རིག་ལྷན་ཁག་འབད་རུང་འདི་ཁྱད་པར་ལེགས་ཤོམ་སྦེ་གཟིགས་ཞིནམ་ལས་ད་རྒྱ་སྐྱེད་བཏང་ས་ནི་ཐེམ་ཐེ་ཁ་ལས་ཕར་ག་ར་ཨ་ནི་གོ་སྐབས་འདི་ཁྱབ་ཚུགསཔ་སྦེ་བཟོ་ནི་གི་ཨ་ནི་སྦེ་འཆར་གཞི་ཡང་འདུག། ཏེ་ང་བཅས་ཕམ་འབད་རུང་ར་ཏེ་ཁྱད་པར་འདི་གནམ་མེད་ས་མེད་འདུག་ཟེར་ང་བཅས་ར་གིས་ཚོར་ཡི་ལགས། ཏེ་ལས་རིམ་ནང་ལུ་རྫོང་ཁག་21གི་གཅེས་སྐྱོང་ལྟེ་བའི་སློབ་སྟོན་པ་ཚུ་གིས་ཡང་བཅའ་མར་གཏོགས་དོ་ཡོདཔ་ཨིནམ་ད་མོང་སྒར་རྫོང་ཁག་ལྕགས་སི་མཁར་རྒེད་འོག་ནང་ལས་གཅེས་སྐྱོང་ལྟེ་བའི་སློབ་སྟོན་པ་ཀརྨ་གཡང་འཛོམས་ཀྱིས་ཞལ་འཛོམས་ནང་ལུ་གཅེས་སྐྱོང་ལྟེ་བ་ནང་ལུ་ན་ཆུང་ཚུ་དང་གཅིག་ཁར་ཉིན་ལྟར་བཞིན་དུ་ལས་རིམ་ཚུ་ག་ཅི་ར་འབད་དོ་ཡོདཔ་ཨིན་ན་དང་གདོང་ལེན་ཚུ་ག་ཅི་ར་བྱུང་དོ་ཡོདཔ་ཨིན་ན་ཚུ་གི་སྐོར་ལས་དྲི་ལན་འབད་ཡི། ད་རིས་ནཱ་དགེ་ལེགས་ཕུག་ལུ་སྦེ་ཏེ་ང་བཅས་ར་ནཱ་ཏེ་ཨ་ལུ་གཅེས་སྐྱོང་ལྟེ་བ་གི་ཏེ་ཁ་ཐུག་ལས་སྦེ་ཏེ་ནཱ་ལུ་རྒྱལ་ཡོངས་ཀྱི་གནས་ཚད་ནང་ལུ་ཞལ་འཛོམས་ཚོགས་མི་གི་ནང་ལུ་ཏེ་ད་རིས་ནཱ་ཏེ་ཨ་ལུ་གཅེས་སྐྱོང་ལྟེ་བ་གི་སློབ་སྟོན་པ་ཏེ་མོང་སྒར་རྫོང་ཁག་གི་ཏེ་ལྕགས་སི་མཁར་རྒེད་འོག་ནང་ལུ་སྦེ་ཏེ་ད་ལྟོ་ནཱ་ཏེ་ཀརྨ་གཡང་འཛོམས་ཀྱིས་སྦེ་ཏེ་ནཱ་ལུ་ཏེ་གཅེས་སྐྱོང་ལྟེ་བ་ནང་ལུ་སློབ་སྟོན་པ་སྦེ་ཏེ་ཕྱག་ཞུ་དོ་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་རིས་ནཱ་ཏེ་ཞལ་འཛོམས་གནང་ས་ལུ་ཏེ་ཁོང་གཅེས་སྐྱོང་ལྟེ་བ་གི་ཁ་ཐུག་ལས་ཏེ་འདི་ནང་ལུ་ཏེ་ཅ་ཆས་འདི་ཚུ་ཨ་ལུ་གི་རིག་རྩལ་དང་འབྲེལ་བའི་གི་ ཏེ་ཅ་ཆས་འདི་ཚུ་ཏེ་ལེ་ཤ་ཅིག་ར་འགྲེམས་སྟོན་འབད་དེ་གི་སྦེ་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་རིས་ཏེ་མོ་གི་ཁ་ཐུག་ལས་ད་རིས་ནཱ་ཏེ་ཞལ་འཛོམས་ཚོགས་ས་ནང་ལུ་ཏེ་གསལ་ཞུ་ཅིག་ཡང་ཏེ་པི་རེ་ཛེན་ཊེ་ཤཱན་ཅིག་འབད་གནང་ཡི་ཟེར་ཞུ་ནི་ལགས། ད་འདི་ནང་ལུ་མོ་གི་ཁ་ཐུག་ལས་ཏེ་ག་ཅི་ག་ཅི་ར་གསལ་ཞུ་འབད་དེ་གི་སྦེ་ཕུལ་ག་ཏེ་ཨ་ནི་སྐོར་ལས་ང་འདི་ནང་མར་དྲི་ལན་ཅིག་འབད་གེ་ཟེར་ཞུ་ནི། ཏེ་དང་པ་ར་ཁྱོད་ཀྱིས་འདི་ནང་ལུ་སྨོ་ལགས། ཏེ་ཁ་ཙ་ཏེ་ཞལ་འཛོམས་ཁང་ནང་ལུ་སྦེ་ཏེ་ཁྱོད་ར་གི་ཁ་ཐུག་ལས་ཏེ་འདི་ནང་ལུ་གསལ་ཞུ་ཅིག་ཏེ་ཕུལཝ་ཨིན་མས། འདི་ནང་ལུ་ག་ཅི་ག་ཅི་ཚུད་དེ་ག་དང་པ་ར་ཨ་ནི་ཅིག་གསུང་གནང་། ད་ཁ་ཙ་ང་གིས་ཨིང་སྐད་ནང་འབད་བ་ཅིན་པི་རེ་ཛེན་ཊེ་ཤཱན་ཟེར་ཞུ་མི་སྨོ་ལགས། ཨ་ནི་ནང་ལུ་གསལ་ཞུ་ནང་ལུ་ང་གིས་ད་ང་བཅས་ལོ་100་ཕན་གྱི་ལམ་སྟོན་ག་ཅི་ར་ཡོདཔ་ཨིན་ན། དེ་ལས་ང་བཅས་འདི་ག་ཅི་ལས་ལྟ་དྲངས་ཏེ་ང་བཅས་ཀྱིས་འཆར་གཞི་འདི་ཚུ་བརྩམ་དོ་ཨིན་ན། དེ་ལས་ང་བཅས་ལུ་འཛིན་སྐྱོང་འཐུས་མི་ག་དང་ག་ར་ཡོདཔ་ཨིན་ན། ང་བཅས་ཀྱིས་ལས་རིམ་འདི་རྣམ་པ་སྣ་ཚོགས་བཟོཝ་ད་ལུ་དུས་ཚོད་ག་དེ་སྦེ་བགོ་བཤའ་རྐྱབ་དོ་ཨིན་ན། དེ་ལས་ང་བཅས་ཨ་ནི་རྩེདམོ་འདི་ཚུ་གིས་ཨ་ལོ་འདི་ཚུ་ལུ་ཕན་ཐོགས་ག་ཅི་ར་ཡོདཔ་ཨིན་ན། འདི་པ་དང་སྦྲགས་ཏེ་གིས་གསལ་ཞུ་འབད་ཟེར་ཞུ་ནི་སྦེ་ཨིན་ལགས། ད་སྨོ་ཁྱོད་ར་ཕར་ད་ཨ་ནི་གཅེས་སྐྱོང་ལྟེ་བ་ནང་ལུ་སྡོད་པའི་གི་སྐབས་ལུ་ད་ཉིན་ལྟར་བཞིན་དུ་ད་ཁྱོད་ར་གིས་ཉིནམ་གཅིག་གི་རིང་ལུ་ད་ག་ཅི་ག་ཅི་ད་དྲོ་པ་ལས་ཕྱི་རུ་ཚུན་ཚོད་ཀྱི་བར་ན་ལུ་ཨ་ལོ་འདི་ཚུ་ག་དེ་སྦེ་ག་ཅི་ར་བསྟན་བྱིནམ་ཨིན་ན། ག་དེ་སྦེ་ཨ་ལོ་འདི་ཚུ་གཅིག་ཁར་ལུ་ཏེ་གཅིག་ཁར་ཏེ་ཉིནམ་གཅིག་ར་དེ་སྦེ་ག་དེ་སྦེ་ག་ཅི་ག་ཅི་ར་འབད་དེ་དོ་ག་ཨ་ནི་ཅིག་སླབ་གནང་མས། ང་བཅས་དྲོ་པ་ཆུ་ཚོད་9་ལས་འགོ་བཟུང་སྟེ་ཏེ་ཕྱི་རུ་ཆུ་ཚོད་2་ཚུན་ཚོད་ཀྱི་བར་ན་ལུ་ང་བཅས་ཀྱིས་ལས་རིམ་ག་ཅི་ར་འགོ་འཛུགས་འཐབ་སྨོ་ཟེར་བ་ཅིན་ང་བཅས་ཀྱིས་ཨིང་སྐད་ནང་འབད་བ་ཅིན་ཌེ་ལི་སི་ཀེ་ཌུལ་ཟེར་ཡོདཔ་ལགས། ཨ་ནི་དང་འཁྲིལ་ཏེ་དེ་ལས་ང་བཅས་ཀྱིས་རྩེདམོ་རྩེ་ནི་གི་ལྟོ་བཟའ་ནི་གི་ཕྱི་ཁར་རྩེདམོ་རྩེ་ནི་གི་དེ་ལས་ནང་ན་རྩེདམོ་རྩེ་ནི་ཡང་ང་བཅས་ཀྱིས་ས་གོ་ས་གོ་སྦེ་བགོ་བཤའ་རྐྱབ་སྟེ་ཡོདཔ་ལགས། ཨ་ནི་གི་ག་ར་དུས་ཚོད་དང་འཁྲིལ་ཏེ་གིས་སྦེ་དེ་ལས་ཆབ་གསང་འགྱོ་ནི་གི་དུས་ཚོད་ག་ར་བགོ་བཤའ་རྐྱབ་སྟེ་ལགས། ཨ་ནི་གི་ཌེ་ལི་སི་ཀེ་ཌུལ་དང་འཁྲིལ་ཏེ་ར་ལག་ལེན་འཐབ་དོ་ཟེར་ཞུ་ནི་སྦེ་ཨིན་ལགས། ད་ཕམ་འདི་ཚུ་གིས་སྨོ་ང་བཅས་ར་གི་ད་ECCD་ཟེརཝ་ད་ལུ་ད་ཨ་ལུ་གཅེས་སྐྱོང་ལྟེ་བ་ཟེརཝ་ད་ལུ་ཏེ་མ་པ་ད་འདི་ང་བཅས་ར་གཞི་བཙུགས་འབད་དེ་གིས་སྦེ་ཏེ་ལོ་ངོ་ཨ་ཙི་ཅིག་བྱོན་ཏེ་གིས་ཏེ་ཨ་ཙི་རེ་ཧ་གོ་དོ་འོང་ག་ཡང་མི་ཤེས་ལགས། གཅིག་ལས་བལྟ་བ་ཅིན་གཅིག་ལས་བལྟ་བ་ཅིན་ད་ལྟོ་ཡང་ཕམ་འདི་ཚུ་གཡུས་ཁ་ལུ་འབདཝ་ལས་བརྟེན་ཏེ་གིས་སྦེ་ཧ་གོ་མ་གོ་གི་ཁྱད་པར་རེ་འདུག་ག། ག་དེ་སྦེ་འདུག་ད་ལྟོ་གི་གནས་སྟངས་ཅིག། ད་ཨ་ནི་གི་སྐོར་ལས་འདི་ཨ་ནི་སྐོར་ལས་ཞུ་བ་ཅིན་ཕམ་འདི་ཚུ་གིས་ད་འདི་མངམ་གིས་ར་ཧ་གོ་པས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་སླབ་པ་ཅིན་ད་ང་བཅས་རྒྱབ་སྐྱོར་རེ་ཐོབ་པས། ད་ཕམ་འདི་ཚུ་ལས་དེ་ལས་གཞན་ད་གཅེས་སྐྱོང་གི་ལྟེ་བ་འདི་ལས་རིམ་ནམ་ལས་ནམ་འགོ་བཙུགས་དོ་ཨིན་ན། དེ་ལས་ཨ་ལོ་འདི་ཚུ་ལུ་ཕན་པ་ག་བཟུམ་ཅིག་ཡོདཔ་ཨིན་ན། དེ་ལས་ང་བཅས་ཕ་མ་གི་ལམ་སྟོན་ཡང་འབད་ནི་ཡོདཔ་ལགས། ཨ་ནཱ་ནང་ལུ་ང་བཅས་ཀྱིས་ཨ་རྟག་ར་ཟླཝ་རེ་རེ་ནང་ཚར་གཉིས་རེ་འབད་ནི་ལགས། ཨ་ནཱ་ནང་ལུ་ང་བཅས་མ་ཐུབ་ཐུབ་སྦེ་ཕམ་འདི་ཚུ་ལུ་ཞུ་དོ་ཟེར་ཞུ་ནི་སྦེ་ཨིན་ལགས། དེ་ལས་ང་བཅས་ཕམ་འདི་ཚུ་གི་ཁ་ཐུག་ལས་འབད་རུང་ར་ཁོང་འདི་ཚུ་གིས་ད་འདི་ཧ་གོ་སྦེ་ང་བཅས་ལུ་རྒྱབ་སྐྱོར་ཡང་མ་ཐུབ་ཐུབ་སྦེ་ཟེར་ཞུ་ནི་སྦེ་ཨིན་ལགས། ག་ཅི་ག་ཅི་ད་བསྟན་བྱིན་དོ་ཁྱེད་འདི་ཚུ་གིས་ད་ཕྲང་ཕྲང་ས་ར་ད་ང་བཅས་ར་ECCD་ད་གཅེས་སྐྱོང་ལྟེ་བ་འབད་ནི་འདི་གིས་འདི་ནང་ལུ་ད་སློབ་ཕྲུག་ཨ་ལུ་འདི་ཚུ་ལུ་ད་ང་བཅས་ར་ABCD་ད་ཀ་ཁ་ག་ང་འདི་ཚུ་བསྟན་ནི་མེན་པར་འབད་ཞིནམ་ལས་ད་ད་རིས་ཏེ་ང་བཅས་ར་གི་ད་ཁོང་ལུ་རིག་རྩལ་དང་འབྲེལ་བའི་གི་རྩེདམོ་གི་ཐོག་ལས་སྦེ་ག་ཅི་ག་དེ་སྦེ་བསྟན་དོ་ལགས་ཁོང་འདི་ཚུ་ལུ། ད་ང་བཅས་སྨོ་ལགས་ང་བཅས་ཀྱི་གཅེས་སྐྱོང་ལྟེ་བ་འདི་ད་ནཱ་ལས་སྦེ་གི་གསུང་དོ་བཟུམ་སྦེ་ང་བཅས་ཀྱིས་ད་ABCD་ཨ་ནི་བཟུམ་སྦེ་བསྟན་ནི་འདི་མེན་པར་ལགས། ག་ར་ད་ཅ་ལ་གི་ཐོག་ལས་སྦེ་རྩེདམོ་གི་ཐོག་ལས་སྦེ་བསྟན་དོ་ལགས། དཔེ་འབད་བ་ཅིན་འདི་ང་བཅས་ཀྱིས་རྡོ་གཅིག་རྩེདམོ་རྩེ་བཅུག་རུང་ར་ད་རྡོ་གི་འདི་དབྱིབས་ག་དེ་སྦེ་ཡོདཔ་ཨིན་ན་ཚོས་གཞི་ག་དེ་སྦེ་ཡོདཔ་ཨིན་ན་ཨ་ནི་རྡོ་གིས་ག་ཅི་ར་བཟོ་བཏུབ་ག། ད་ག་ར་ང་བཅས་རིག་རྩལ་གྱི་ཐོག་ཁ་ལས་སྦེ་བསྟན་དོ་ཟེར་ཞུ་ནི་སྦེ་ཨིན་ལགས། ད་སློབ་གྲྭ་ནང་བཟུམ་སྦེ་ཕྲང་ཕྲང་ས་ར་སྨྱུ་གུ་དང་འབྲི་དེབ་བཤེད་སྦེ་འབྲི་བཅུག་ནི་མེན་པར་འབད་ཞིནམ་ལས་ག་ར་རྩེདམོ་གི་ཐོག་ཁ་ལས་སྦེ་བསྟན་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ལས་རིམ་ནང་ལུ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་ལས་ཡང་འབྲེལ་གཏོགས་མཛད་དེ་ཡོདཔ་ཨིནམ་ད་ལྷན་ཚོགས་ཀྱིས་ཨ་ལུ་གཅེས་སྐྱོང་དང་འབྲེལ་བའི་གི་ཕྱག་ལཱ་ག་ཅི་ར་མཛད་དོ་ཡོདཔ་ཨིན་ན་གི་སྐོར་ལས་སླབ་མི་ནང་། ཏེ་ད་ང་བཅས་ར་ཨ་ལུ་གཅེས་སྐྱོང་འབད་བའི་གི་ནམ་དུས་འདི་ལུ་ཨ་ལུ་འདི་ཚུ་གདུག་རྩུབ་མ་བྱུང་ནི་གི་ཐབས་ཀྱིས་སྦེ་འབད་ཞིནམ་ལས་ཏེ་རྒྱལ་ཡོངས་ཨམ་སྲུ་དང་ཨ་ལུ་གི་ལྷན་ཚོགས་འདི་ཏེ་ཨ་ལུ་གཅེས་སྐྱོང་ལྟེ་བ་ནང་ལུ་འབྲེལ་བ་ཡོད་མི་འབྲེལ་གཏོགས་ཡོད་མི་འདི་ཨ་ནི་གི་ཁ་ཐུག་ལས་ཨིན་ཟེར་ཞུ་ནི་ཨིན་ལགས། ཨ་ལུ་གཅེས་སྐྱོང་གི་སྐོར་ལས་སྦེ་འབདཝ་ད་ལུ་ཏེ་ནཱ་འདི་ཏེ་ཤེས་རིག་ལྷན་ཁག་གིས་འདི་འབད་བ་ཅིན་ཏེ་ཨ་ལུ་གཅེས་སྐྱོང་ལྟེ་བ་ལོ་འབད་བ་ཅིན་ཡོདཔ་ཅིག་ལོ་3་ལས་ཡར་ལོ་8་ཚུན་ཚོད་ཀྱི་འདི་ཏེ་ཤེས་རིག་ལྷན་ཁག་གིས་སྦེ་བདག་འཛིན་འབད་དེ་ཨིན་ཟེར་ཞུ་ནི་ཨིན་ལགས། ཏེ་ད་རྒྱལ་ཡོངས་ཨམ་སྲུ་དང་ཨ་ལུ་གི་ལྷན་ཚོགས་ཀྱིས་འབདཝ་འདྲཝ་ཅིག་འབད་བ་ཅིན་ལགས། རང་རང་སོ་གི་ས་གོ་ནང་ཏེ་ཕྱག་ལཱ་གནང་ས་གི་ས་གོ་ནང་གི་གཅེས་སྐྱོང་གི་ལྟེ་བ་འདི་ཏེ་རྒྱལ་ཡོངས་ཨམ་སྲུ་དང་ཨ་ལུ་གི་ལྷན་ཚོགས་ཀྱིས་སྦེ་ཏེ་འགོ་འདྲེན་འཐབ་སྟེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་རེས་ཚུན་ཚོད་འབདཝ་ད་ཏེ་འདི་བདག་འཛིན་འབད་མི་ག་ཡང་མེད་ནི་འདི་གིས་ཏེ་རྒྱལ་ཡོངས་ཨམ་སྲུ་དང་ཨ་ལུ་གི་ལྷན་ཚོགས་འདི་གིས་ཏེ་ལོ་སྐྱེས་ཞིནམ་ད་ལས་ལོ་3་ཚུན་ཚོད་ཀྱི་ཏེ་རང་རང་སོའི་ས་གོ་ནང་གི་གཅེས་སྐྱོང་ལྟེ་བ་འདི་ཏེ་དེ་སྦེ་ལཱ་འབད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ཚུན་ཚོད་ཀྱི་ནམ་དུས་ལུ་འབདཝ་ད་ལུ་ཏེ་ཡོངས་བསྡོམས་གཅེས་སྐྱོང་ལྟེ་བ་19་ཏེ་གཞི་བཙུགས་འབད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་འདི་ཚུ་ག་ར་ཏེ་ང་བཅས་ར་ལྷན་ཚོགས་ཀྱི་ཁ་ཐུག་ལས་རྒྱབ་སྐྱོར་གནང་སྟེ་གིས་སྦེ་དེ་ལས་ཏེ་གྲོགས་རམ་འདི་ཚུ་ང་བཅས་ར་འབྲུག་གཞུང་གི་མ་དངུལ་དང་དེ་ལས་ཨེ་ཤི་ཡན་གོང་འཕེལ་མ་དངུལ་གྱི་ཁ་ཐུག་ལས་སྦེ་ཏེ་དེ་སྦེ་གཞི་བཙུགས་འབད་ཡི་ཟེར་ཞུ་ནི་ཨིན་ལགས། ད་འདི་ཁར་ལུ་ང་བཅས་ཀྱིས་ཅིག་ཧ་གོ་དགོཔ་འདི་ད་གཅེས་སྐྱོང་ལྟེ་བ་ཟེརཝ་ད་ལུ་ཅིག་ཨ་ནི་འདུག་པ་ལགས། ཏེ་ད་སྒེར་སྡེ་ནང་ལས་ཕར་གྱི་གཅེས་སྐྱོང་ལྟེ་བ་འདི་ཚུ་འབད་བ་ཅིན་འབདན་ཏེ་ཤེས་རིག་ལྷན་ཁག་གིས་སྦེ་བདག་འཛིན་འབད་ནི། ཏེ་རང་རང་ས་གི་ལཱ་འབད་སའི་ས་གོ་ནང་གི་འདི་འབད་བ་ཅིན་ཏེ་རྒྱལ་ཡོངས་ཨམ་སྲུ་དང་ཨ་ལུ་གི་ལྷན་ཚོགས་ཀྱིས་སྦེ་ཏེ་ལཱ་འབད་ནི་གི་ཨ་ནི་སྦེ་གྲོས་ཐག་བཅད་དེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། ད་ད་རིས་ང་བཅས་ར་ནཱ་ཏེ་དགེ་ལེགས་ཕུག་ལུ་སྦེ་འདི་ནང་ལུ་ཏེ་ང་བཅས་ར་ཨ་ལུ་གཅེས་སྐྱོང་ལྟེ་བ་གི་ཏེ་འདི་ནང་ལུ་ཞལ་འཛོམས་ཚོགས་མི་གི་ནང་ལུ་ཏེ་ཅིག་ཏེ་ང་བཅས་ར་སྒེར་སྡེ་གི་ད་རིས་ང་བཅས་ར་རྒྱལ་ཁབ་ནང་ལུ་འབད་རུང་ཏེ་སྒེར་སྡེ་གི་ཁ་ཐུག་ལས་འབད་རུང་ཏེ་གཅེས་སྐྱོང་ལྟེ་བ་འདི་ཚུ་ལེ་ཤ་ར་བཙུགས་ཏེ་གི་སྦེ་ཡོད་ཟེར་ཞུ་ནི། ད་ད་རིས་ནཱ་དགེ་ལེགས་ཕུག་བཟུམ་ཅིག་ནང་ལུ་འབད་བ་ཅིན་ཏེ་དགེ་ལེགས་ཕུག་གཅེས་སྐྱོང་ལྟེ་བ་ཟེར་ཏེ་སློབ་དཔོན་རྒྱ་མཚོ་ཏེ་ཁོ་ར་གིས་སྦེ་ཏེ་འགོ་བཙུགས་ཏེ་གི་སྦེ་ཏེ་གཅེས་སྐྱོང་ལྟེ་བ་ཏེ་སྒེར་སྡེ་གི་གཅེས་སྐྱོང་ལྟེ་བ་ཅིག་འདུག་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ཏེ་ད་རིས་ཞལ་འཛོམས་ནང་ལུ་ཁོ་ཡང་བཅའ་མར་གཏོགས་ཏེ་གི་སྦེ་འདུག། ད་ད་རིས་ཁོ་ར་གིས་ནཱ་ཏེ་གཅེས་སྐྱོང་ལྟེ་བ་སྒེར་སྡེ་གི་ནང་ལུ་ག་དེ་སྦེ་མཛད་དོ་ག། ཏེ་གཞུང་དང་གཅིག་ཁར་ལུ་ཏེ་ག་དེ་སྦེ་སྲིད་བྱུས་ཀྱི་ཐོག་ལས་ག་དེ་སྦེ་ཕྱག་ལཱ་མཛད་དོ་ག། དེ་ནང་ལུ་སྟབས་བདེཝ་མ་བདེཝ་གདོང་ལེན་རེ་ག་དེ་སྦེ་འཐོན་དོ་ག། ཏེ་ང་བཅས་ནཱ་ལས་མར་དྲི་ལན་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ཏེ་དང་པ་ར་ནཱ་སློབ་དཔོན་རྒྱ་མཚོ་ལུ་ཨ་ནི་ཞུ་དགོ་པས། ཏེ་ད་རིས་ཁྱེད་ཀྱིས་སྒེར་སྡེ་གི་ད་དེ་ནང་ལུ་ཏེ་གཅེས་སྐྱོང་ལྟེ་བ་འདི་གཞི་བཙུགས་འབད་འབདཝ་ད་ལུ་དེ་ནང་ལུ་མནོ་བསམ་ག་ཅི་བཟུམ་ཅིག་བཏང་སྟེ་གི་སྦེ་དང་པ་ར་ཏེ་ག་དེ་སྦེ་གཞི་བཙུགས་འབད་ག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། དང་པ་ར་ཏེ་ད་2012ཚུན་ཚོད་ང་ར་སློབ་དཔོན་སྦེ་ཕྱག་ཞུ་ཡི་ཟེར་ཞུ་ནི་ཨིན། ཏེ་སློབ་དཔོན་སྦེ་ཕྱག་ཞུ་སྦེ་ཏེ་2013ལས་ཚུར་ཏེ་ནཱ་དགེ་ལེགས་ཕུག་ལུ་དེ་སྒང་གཅེས་སྐྱོང་ལྟེ་བ་ཟེར་མིན་འདུག་ལགས། ཏེ་སྒེར་སྡེ་གིས་ནཱ་ཁྲོམ་སྡེ་ནང་ལུ་ཁྱབ་མ་ཚུགས་པར་སྡོད་ནུག་ལགས། སྒེར་སྡེ་ག་གིས་འགོ་མ་བཙུགས། དེ་ལས་གཞུང་འབད་བ་ཅིན་གཞུང་གིས་བདག་མ་འཛིན་པར་ཏེ་ཨ་ནེམ་ཅིག་སྦེ་སྡོད་པའི་གི་དུས་ཚོད་ནང་ལུ་ཏེ་ང་ར་གིས་གོ་སྐབས་ཅིག་ལེན་སྦེ་ཏེ་ང་ར་སློབ་དཔོན་འབདཝ་ལས་བརྟེན་ཏེ་གི་སྦེ་ཏེ་དེ་ནང་ལུ་ཏེ་གོ་སྐབས་ཅིག་ལེན་དགོ་པས་ཟེར་མནོ་སྦེ་སྦེ་ལགས། ཏེ་སྒེར་སྡེ་གི་གཅེས་སྐྱོང་ལྟེ་བ་འདི་ཏེ་2013ལས་ཚུར་སྦེ་འགོ་བཙུགས་སྦེ་ཏེ་ད་རིས་འབདཝ་ད་ཡོདཔ་ཅིག་ལོ་བདུན་དེ་ཅིག་ཡར་སོ་ཡི་ཟེར། ཏེ་གཅེས་སྐྱོང་ལྟེ་བ་ནང་ཏེ་ད་ཕྱག་ཞུ་དགེ་ལེགས་ཕུག་ཁྲོམ་སྡེ་ནང་ལུ་ཏེ་ད་གཅེས་སྐྱོང་ལྟེ་བ་བཙུགས་སྦེ་ལོ་བདུན་དེ་ཅིག་ཡར་སོ་ཡི་ཟེར་ཞུ་ནི་ཨིན། ད་ད་རིས་ནཱ་སྒེར་སྡེ་གི་གཅེས་སྐྱོང་ལྟེ་བ་ཟེར་ཏེ་སླབ་འབདཝ་ད་ལུ་ད་རིས་ང་བཅས་ར་གཞུང་ལས་ཏེ་སྒེར་སྡེ་ཨ་དེ་ཨ་དེ་ནང་གཅེས་སྐྱོང་ལྟེ་བ་ལེ་ཤ་ར་ཡོད་ལགས། ད་ཨ་ནི་འབདཝ་ད་ལུ་ད་དེ་ཁྱད་པར་ཅིག་ཡོད་ག་ལགས། ག་དེ་སྦེ་མཛད་དོ་ལགས། ནཱ་སྒེར་སྡེ་གི་བཟུམ་ཅིག་འབད་བ་ཅིན་ག་དེ་སྦེ་མཛད་དོ་ག། གཞུང་གིས་འབད་བ་ཅིན་ག་དེ་སྦེ་མཛད་དོ་ག། ད་ཨ་ནི་ཁྱད་པར་ཅིག་མཐོང་མས་ག་ལགས། ཡང་ཏེ་འདི་སྲིད་བྱུས་ཀྱི་ཐད་ལུ་འབད་རུང་འདྲ་དེ་ཚུ་ཅོག་འཐདཔ་སྦེ་ར་མཛད་དགོཔ་འདུག་ག། དེ་ཚུ་ག་དེ་སྦེ་མཛད་དོ་ལགས། མ་པ་ང་བཅས་ཀྱི་སྒེར་སྡེ་དང་གཞུང་ཟེརཝ་ད་ལུ་ཏེ་ཁྱད་པར་གནམ་མེད་ས་མེད་ཅིག་མེད་ཟེར་ཞུ་ནི་སྦེ་ཨིན་ལགས། ད་ཁྱད་པར་མེད་ཟེར་ཞུ་དགོ་མི་འདི་ད་རྩ་བ་ར་ང་བཅས་ཀྱི་ཨ་ནི་སྲིད་བྱུས་དང་ལམ་ལུགས་འདི་ཅོག་ར་གཅིགཔ་སྦེ་ཡོདཔ་ལགས། ད་འབད་དགོཔ་བཅའ་དགོཔ་འདི་ག་ར་ཏེ་གཞུང་གི་ལམ་ལུགས་ལྟར་དུ་སྦེ་ར་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ལུ་གི་ལོ་ཚད་ལས་བཅད་དེ་འབད་ཟེར་ཅི་རུང་ཡང་ད་ལོ་3ལས་ཡར་ཅིག་ང་བཅས་ཀྱིས་ལེན་དགོ་པས། ཏེ་ཨ་ནི་འབདཝ་ད་ལུ་ཏེ་ད་ནཱ་ལུ་འབད་བ་ཅིན་དགེ་ལེགས་ཕུག་བཟུམ་ཅིག་འབད་བ་ཅིན་དགེ་ལེགས་ཕུག་ཁྲོམ་སྡེ་གི་འོག་ལུ་ཚུདཔ་ལས་བརྟེན་ཏེ་གི་སྦེ་ཏེ་ཁྲོམ་སྡེ་ཤེས་རིག་འགོ་དཔོན་གྱིས་སྦེ་ཏེ་ལྟ་བུ་ན་བུ་ར་ཏེ་ང་བཅས་ར་སློབ་གྲྭ་ནང་ལས་ཕར་གཅེས་སྐྱོང་ལྟེ་བ་ནང་ལས་ཕར་འོང་སྟེ་གི་སྦེ་ལགས། ཏེ་ཨ་ནི་སྦེ་དེ་ལས་ཏེ་ཡར་ཤེས་རིག་ལྷན་ཁག་ལས་འབད་དེ་འབད་ཟེར་ཅི་རུང་ཤེས་རིག་གི་རུང་གཞུང་གི་ནང་ལུ་གཅེས་སྐྱོང་ལྟེ་བ་ནང་ལུ་ག་ཅི་གནང་སྟེ་འབད་རུང་ཡང་ང་བཅས་ལུ་ཅོག་ར་གཅིགཔ་སྦེ་ལགས། ད་ཁྱད་པར་འདི་ག་ཅི་ཡོད་ཟེར་བ་ཅིན་ད་ང་བཅས་ཀྱི་གཅེས་སྐྱོང་ལྟེ་བ་ནང་འབག་འོངམ་ད་ལུ་སྒེར་གྱི་འབདཝ་ལས་བརྟེན་ཏེ་གི་ལགས། ཏེ་ང་བཅས་ཀྱིས་ཏེ་འཐུས་དུམ་གྲ་རེ་ལེན་དོ་ཟེར་ལགས། ཏེ་ད་འཐུས་འདི་ལེནམ་ད་ལུ་ཡང་ང་བཅས་ཀྱིས་ཏེ་འཐུས་འདི་ལེན་སྦེ་སྦེ་ཏེ་ག་ནི་ཡང་མ་འབད་བར་བཞག་ནི་མེད་ལགས། ད་སྒེར་སྡེ་གི་སྲིད་བྱུས་དང་ལམ་ལུགས་དང་ང་བཅས་ར་གི་རང་གི་ལམ་ལུགས་ཅིག་ཡོདཔ་ལགས། ཏེ་ཨ་ནི་དང་འཁྲིལ་ཏེ་གི་སྦེ་ཏེ་དངུལ་ལེན་མི་འདི་གིས་ཏེ་ཕར་སློབ་དཔོན་ལུ་ང་བཅས་ར་གི་ནཱ་གཅེས་སྐྱོང་ལྟེ་བ་ནང་ལུ་ཡང་བསྡོམས་ཀྱིས་ང་ར་གི་གཅེས་སྐྱོང་ནང་ལྟེ་བ་བཟུམ་ཅིག་འབད་བ་ཅིན་ལགས། ཡོདཔ་ཅིག་སློབ་དཔོན་བདུན་དེ་ཅིག་ཡོད་ལགས། ཏེ་ང་ར་རྩིཝ་ད་བརྒྱད་དེ་ཅིག་སྦེ། ཏེ་ང་ར་གི་འགོ་འདྲེན་ཐོག་ལུ་དེ་ལས་ཏེ་ད་ང་ར་གི་ཨམ་སྲུ་ཡང་དེ་ནང་ལུ་སློབ་དཔོན་ཡར་གྱི་སློབ་དཔོན་སྦེ་ར་ཨིན་ལགས། ཏེ་མོ་གིས་སྦེ་འགོ་འདྲེན་འཐབ་སྟེ་ང་བཅས་ག་ར་བསྡོམས་ཏེ་གི་སྦེ་ཏེ་འདི་ཚུ་ལུ་དངུལ་ཕོགས་སྤྲོད། དེ་ལས་ཨ་ལུ་འདི་ཚུ་ལུ་ཉིན་མ་གི་ཏེ་ལྟོ་དང་དེ་ལས་ཏེ་ག་རི་གི་འདི་ཚུ་ག་ར་འབད་སྦེ་དེ་ལས་ཏེ་གཞུང་གི་ལམ་ལུགས་ལྟར་དུ་སྦེ་ར་འགྱོ་དོ་ཟེར། ལགས། ད་ད་རིས་ཅིག་ང་བཅས་ར་ད་སྒེར་སྡེ་གི་གཅེས་སྐྱོང་ལྟེ་བ་ཅིག་འབད་བའི་སྒང་ལས་ནཱ་གིས་གསུངས་དོ་བཟུམ་སྦེ་འཐུས་ཅིག་ཡང་ལེན་དགོ་པས། ཏེ་འཐུས་ཅིག་ལེན་ཏེ་དེ་སྦེ་འབད་བའི་སྒང་ལས་ཕམ་འདི་ཚུ་གི་ཁ་ཐུག་ལས་ཡང་དེ་ནང་ལུ་ཨ་ཙི་རེ་ཏེ་ཁོ་ར་གི་ཁ་ཐུག་ལས་ཡང་སླབ་ནི་ཅིག་འདི་ཚུ་ལེ་ཤ་ཡོདཔ་འོང་ལགས། ད་ཕམ་འདི་ཚུ་གི་ཁ་ཐུག་ལས་འདི་ཚུ་འབད་དགོ་པས་ཟེར་འདི་འབད་དགོ་པས་ཟེར་ཏེ་ཁོ་ར་ཏེ་མ་དངུལ་ཅིག་ཁོ་ར་འཐུས་ཅིག་བཏོན་ནི་འདི་ད་འདི་བཟུམ་མའི་གི་ཏེ་གནས་སྟངས་ཅིག་ཡང་ཐོན་མས་ག་ལགས། ཁོང་འདི་ཚུ་གི་ཁ་ཐུག་ལས་ཕམ་འདི་ཚུ་གི་ཁ་ཐུག་ལས་བཏུབ་མ་བཏུབ་ཀྱི་གནས་ཚད་འདི་ཚུ་ཡང་ག་དེ་སྦེ་གནས་སྟངས་ཅིག་ག་དེ་སྦེ་འོང་མས་ལགས། ལགས་ལགས། ཕམ་གྱི་ཁ་ཐུག་ལས་འབད་བ་ཅིན་ང་བཅས་སྒེར་སྡེ་ནང་གཞུང་དང་ཕྱདཔ་ད་ང་བཅས་སྒེར་སྡེ་ནང་ཨ་ཙི་ཙི་ད་མང་ཆེ་ཤོས་ཅིག་རེ་བ་དང་རེ་ཆེ་འདི་སྦོམ་སྦེ་ར་ཡོད་ཟེར། ཏེ་དེ་ཡང་ད་ག་དེམ་ཅིག་སྦེ་ང་བཅས་ཀྱི་སྒེར་སྡེ་འབདཝ་ལས་བརྟེན་ཏེ་གིས་སྦེ་ད་ཨ་ནི་ག་ཅི་ར་འབད་དེ་འབད་ས་ཅིག་རུང་ཕར་ལས་དངུལ་ཅིག་ལེན་འབདཝ་ད་ལུ་ཕར་ལས་ནཱ་ལས་ཕར་ཡང་ཏེ་ཞབས་ཏོག་འདི་མ་བཏུབ་བཏུབ་སྦེ་ཕུལ་དགོ་པས་པ་ལགས། ཏེ་འདི་ཕུལཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་དང་པ་སློབ་དཔོན་འདི་ཚུ་ལུ་སྦྱོང་བརྡར་མ་བཏུབ་བཏུབ་སྦེ་བྱིན་ལགས། ཏེ་འདི་ནང་ལུ་ཡང་གཅེས་སྐྱོང་ལྟེ་བ་ནང་འབད་དེ་འབད་ས་ཅིག་རུང་རྩེད་རིགས་ཀྱི་ཁ་ཐུག་ལས་དང་ཡོན་ཏན་གྱི་ཁ་ཐུག་ལས་རྣམ་པ་སྣ་ཚོགས་བྱིན་དགོ་པས་པ་ལགས། ཏེ་ཨ་ནི་སྦེ་དེ་ལས་ཕམ་གྱིས་ཡང་ཏེ་རོགས་ད་ཡར་བཙུགསཔ་ཅིག་ད་ཟླཝ་གཉིས་གསུམ་ཅིག་ནང་ར་ཨ་ལུ་གིས་ག་ར་ཤེས་དགོ་པས། ཏེ་ཨ་ནི་སྦེ་ཐུགས་བསམ་བཞེས་མི་རེ་རེ་གཉིས་གཉིས་ཡོད་ཟེར་ཞུ་ནི་སྦེ་ཨིན་ལགས། ད་དེ་འབདཝ་ད་ཨ་ནི་འདི་ཕམ་གྱི་འཛོལ་བ་འདི་རྩ་དང་པོ་ལས་མེན་ཟེར། ད་ང་བཅས་ར་གིས་ད་གཅེས་སྐྱོང་ལྟེ་བ་ནང་ལུ་བཙུགས་འབད་ཞིནམ་ལས་ཏེ་གོམས་འདྲིས་སློབ་སྦྱོང་ཅིག་བྱིན་ནི་ཡོད་ལགས། འགོ་དང་པ་ར་ཕམ་འདི་བཙུགསཔ་ད་ལུ་ང་བཅས་ཀྱི་གཅེས་སྐྱོང་ལྟེ་བ་ཁ་ཐུག་ལས་ག་ཅི་ར་འབད་འོང་ག་ལོ་གཅིག་གི་ནང་ལུ། ཏེ་ཨ་ནི་འབད་ནི་འདི་ཚུ་དང་པ་ར་ག་ར་ཧ་གོ་ཚར་འབད་ཞིནམ་ལས་དེ་ལས་ཏེ་ང་བཅས་ཀྱི་ཕམ་གྱི་སྐྱོང་བཞག་པེ་རེན་ཊིང་ཨེ་ཇུ་ཀེ་ཤཱན་ཟེར་ཕམ་གྱི་སྐྱོང་བཞག་ནང་ལུ་ཡང་ཨ་ལུ་གཅེས་སྐྱོང་ལྟེ་བ་ནང་བཙུགསཔ་ད་ལུ་ག་ཅི་ར་འབད་དགོཔ་ཨིན་ན་ཆོས་ཚན་ག་ཅི་ཡོདཔ་ཨིན་ན་ག་ར་སྟོན་འབད་ཚར་ཞིནམ་ལས་ཏེ་རུང་ཕམ་གྱི་ནང་ལས་ད་གཞུང་ནང་དང་སྒེར་སྡེ་གི་ནང་ལུ་འདི་ཅོག་ར་གཅིགཔ་འདུག་ཟེར་རེ་ཆུ་འདི་ད་སྔོན་མ་འབད་བ་ཅིན་གནམ་མེད་ས་མེད་སྦོམ་སྦེ་སྡོདཔ་མས་པ་ལགས། བཙུགས་ཚརཝ་ཅིག་ག་ར་ཤེས་དགོཔ་སྦེ། ཏེ་ད་མངམ་ཏེ་ཡུདཔ་ཅིག་ལོ་གཅིག་བཞག་པའི་སྒང་ལས་ཕམ་ག་ར་གིས་ཧ་གོ་སྦེ་སྦེ་ལགས། དེ་ལས་ཏེ་རུང་ད་ལམ་ལུགས་དང་འཁྲིལ་ཏེ་ད་སྒྲིག་གཞི་དང་ལམ་ལུགས་དང་འཁྲིལ་ཏེ་འགྱོ་དགོ་པས་ཟེར་བའི་སྒང་ལས་གནམ་མེད་ས་མེད་ཅིག་རེ་ཆུ་མི་བཀལ་ཟེར། ཏེ་ད་བཙུགས་ཚར་བའི་ཤུལ་ལས་ཏེ་རུང་ཕམ་འདི་ཚུ་གིས་ཏེ་ང་བཅས་ལུ་ད་ལྟོ་ཚུན་ཚོད་གནམ་མེད་ས་མེད་ཨ་ནི་ཕམ་གྱིས་ལོ་ལྟར་བཞིན་དུ་ཆ་རོགས་གཅིག་གཅིག་ལུ་སླབ་སྟེ་གིས་སྦེ་ཏེ་ཁེ་ཕན་འདུག་ཟེར། སྒེར་སྡེ་ནང་བཙུགས་པ་ཅིན་རུང་གྲུབ་འབྲས་འདི་མ་འདྲཝ་ཅིག་ར་ཐོནམ་མས་ཟེར། དེ་ལས་ང་བཅས་ར་གིས་ནཱ་སློབ་གྲྭ་ནང་ལུ་བཙུགས་འབད་ཞིནམ་ལས་ད་སློབ་གྲྭ་གི་ཁ་ཐུག་ལས་ཡང་སློབ་དཔོན་འདི་ཚུ་ལུ་འབྲེལ་བ་འདྲི་བལྟ་འབདཝ་ད་ལུ་ཏེ་ཁོང་གི་ཁ་ཐུག་ལས་རུང་གཅེས་སྐྱོང་ལྟེ་བ་ནང་བཙུགས་མི་འདི་ཚུ་ལྷག་པར་དུ་སྒེར་སྡེ་ནང་ལུ་བཙུགས་མི་འདི་ཚུ་འདི་ད་ཨ་ནི་ཨ་ཙི་ཅིག་མ་འདྲཝ་ཅིག་ར་འདུག་ཟེར། ཏེ་ཁོང་གི་སྤུས་ཚད་འདི་ཨ་ཙི་ལེགས་ཤོམ་སྦེ་ར་ཐོནམ་མས་ཟེར་ད་ཨ་ནི་ཞུ་ནི། ཏེ་ད་རེས་ནངས་པ་གཅེས་སྐྱོང་ལྟེ་བའི་གི་སྐོར་ལས་མི་སེར་ཚུ་མང་ཤོས་ཅིག་གིས་ར་ཧ་གོ་སྟེ་ཡོདཔ་ལས་རྒེད་འོག་གི་འཐུས་འཛིན་ཚུ་གིས་སྦེ་རྒེད་འོག་ནང་ལུ་གཅེས་སྐྱོང་ལྟེ་བ་བཙུགས་དགོ་པའི་གི་སྐོར་ལས་ཞུ་བ་ཚུ་ལྷོད་དོ་ཡོདཔ་ཨིན་མས། ཨིན་རུང་སྲིད་བྱུས་ཀྱི་ཐོག་ལས་གཅེས་སྐྱོང་ལྟེ་བ་ནང་ལུ་བཙུགསཔ་ཅིག་ར་འབྲི་ནི་དང་ལྷག་ནི་ཚུ་མེན་པར་གཞན་རྩེདམོ་དང་ཅ་ཆས་ཚུ་གི་ཐོག་ལས་རིག་རྩལ་དང་འབྲེལ་བའི་ཤེས་ཡོན་ཚུ་གི་ཐོག་ལས་བསྟན་བྱིན་དོ་ཡོདཔ་ཨིན་མས། ད་ནི་ང་བཅས་ཧ་གོ་མི་དང་མ་གོ་མི་གི་ཐད་ཁར་ལྷོདཔ་ད་འདི་ད་ག་ར་གིས་ཧ་གོ་ཡི་ཟེར་མི་འདི་ད་ལྟོ་འདི་ང་བཅས་ཀྱི་ཨ་ནི་གནས་ཚུལ་ནང་འདི་མ་ལྷོད་པས་ལགས། ད་ཨ་ནི་ཧ་གོ་མི་ཆ་གསུམ་འབད་ས་ལས་ད་ཆ་གཅིག་གི་ལས་ང་ར་གི་མཐོང་སྣང་ཨིན་ལགས། ང་ར་གི་བསམ་འཆར་ལགས། ང་ར་གིས་འབད་བ་ཅིན་འདི་ཆ་གསུམ་ཡོད་ས་ལས་ཆ་གཅིག་གི་ལས་ད་ལྟོ་ཨ་ནི་ང་བཅས་ཨ་ལུ་གཅེས་སྐྱོང་ལྟེ་བ་འདི་ག་དེམ་ཅིག་ཁག་ཆེ་ཨིན་ན་ཨ་ལུ་གཅེས་སྐྱོང་ལྟེ་བ་ནང་བཏང་དགོ་པའི་གི་དམིགས་ཡུལ་དང་ཨ་ནི་ཚུ་ཁོང་གིས་ལེགས་ཤོམ་སྦེ་ཧ་མ་གོ་བས་ལགས། ད་ང་བཅས་ལུ་གདོང་ལེན་ངོ་མ་འདི་ར་ཨ་ནི་ལགས། གདོང་ལེན་སྦོམ་ཤོས་འདི་ར། ཏེ་ཁོང་གིས་ཧ་མ་གོ་བའི་སྒང་ལས་ང་བཅས་ཡར་གཅེས་སྐྱོང་ལྟེ་བ་གི་སློབ་དཔོན་འདི་ཚུ་འདི་ཁོང་གིས་ཡོདཔ་ཅིག་ཨ་ལུ་བལྟ་མི་བཟུམ་སྦེ་བུ་རྫིཔ་བཟུམ་སྦེ་མནོ་བསམ་ཨ་ནི་སྦེ་བཏངམ་མས་ལགས། ཏེ་ཨ་ནི་སྦེ་འབདཝ་ད་ཏེ་འདི་ནང་ལུ་ཅིག་ཁོང་གི་རེ་ཆེ་འདི་ལགས། རེ་བ་དང་རེ་ཆེ་འདི་ག་ཅི་འདུག་ཟེར་བ་ཅིན་ཨ་ནི་ནང་བཏང་སྟེ་ར་འབད་དེ་ར་འབད་རུང་ཏེ་དཔེ་ཆ་སྟོན་ནི་ག་ནི་ཡང་མིན་ནུག་ཟེར། ཨ་ལུ་ཡར་སྡོད་དེ་ལོ་གཅིག་ཡར་སྡོད་ཡི་གུ་འབྲི་མ་ཤེས་པའི་གི་ལོ་རྒྱུས་ཡང་ཁོང་གིས་ཨ་ནི་སྦེ་སླབ་པས། ད་གདོང་ལེན་ངོ་མ་ཅིག་ཨ་ནི་སྦེ་ལགས། ད་ང་བཅས་ཀྱིས་འདི་ད་ཡར་ལུ་ཨ་ནི་སྦེ་འབད་བའི་ནམ་དུས་ནང་ལུ་རོགས་གཅེས་སྐྱོང་ལྟེ་བ་ནང་ལྷོད་སྦེ་ཡར་ལུ་འབད་བའི་ནམ་ལགས་སློབ་དཔོན་འདི་གིས་ལཱ་འབད་བའི་ནམ་དུས་ནང་ལུ་ཏེ་ག་ར་ང་བཅས་ཞིབ་འཚོལ་གྱི་ལྟར་དུ་སྦེ་ར་འགྱོ་དགོ་པས་ལགས། ཏེ་ཤུལ་ལས་ང་བཅས་ཐད་ཀར་དུ་གི་མེན་པར་ལགས། ང་བཅས་ཀྱིས་ཏེ་ཁྲལ་རྐྱངམ་ཅིག་མེན་པར་ཕུགས་ཀྱི་དོན་ལུ་སྦེ་བལྟ་སྟེ་གི་སྦེ་ང་བཅས་ལཱ་ཨ་ནི་ནང་ལུ་སློབ་སྟོན་འབད་བའི་སྐབས་དུ་ག་ར་སེམས་ཀྱི་ཐོག་ལུ་སྦེ་ཨ་ནི་སྦེ་མཛད་འོང་པ་ལགས། ཏེ་ཨ་ནི་སྦེ་འབདཝ་ད་ཁོང་གིས་ཨ་ནི་ཧ་མ་གོ། ཏེ་ཨ་ནི་གི་ཕན་པ་འདི་ཧ་མ་གོ་བའི་སྐབས་དུ་ལུ་དམ་ཅིག་བཏང་ཡང་མི་བཏུབ་པས་ལགས་ཁོང་གིས། ཏེ་ད་རེས་ནངས་པ་གཅེས་སྐྱོང་ལྟེ་བའི་གི་སྐོར་ལས་མི་སེར་ཚུ་མང་ཤོས་ཅིག་གིས་ར་ཧ་གོ་སྟེ་ཡོདཔ་ལས་རྒེད་འོག་གི་འཐུས་འཛིན་ཚུ་གིས་སྦེ་རྒེད་འོག་ནང་ལུ་གཅེས་སྐྱོང་ལྟེ་བ་བཙུགས་དགོ་པའི་གི་སྐོར་ལས་ཞུ་བ་ཚུ་ལྷོད་དོ་ཡོདཔ་ཨིན་མས། ཨིན་རུང་སྲིད་བྱུས་ཀྱི་ཐོག་ལས་གཅེས་སྐྱོང་ལྟེ་བ་ནང་ལུ་བཙུགསཔ་ཅིག་ར་འབྲི་ནི་དང་ལྷག་ནི་ཚུ་མེན་པར་གཞན་རྩེདམོ་དང་ཅ་ཆས་ཚུ་གི་ཐོག་ལས་རིག་རྩལ་དང་འབྲེལ་བའི་ཤེས་ཡོན་ཚུ་གི་ཐོག་ལས་བསྟན་བྱིན་དོ་ཡོདཔ་ཨིན་མས། ད་ང་བཅས་ཀྱིས་ཨིན་ལགས། ཨ་ནི་ཕྲང་ཕྲང་ས་སྦེ་ང་བཅས་ཀྱིས་ག་ཅི་འབད་རུང་ཨ་ནི་སྟོན་ནི་གི་འདི་མེན་པ་ལགས་ཨ་ནཱ་ལུ། ད་ཨ་ནི་ཨ་ལུ་གི་ཨ་ནི་མནོ་བསམ་བཏང་ཐངས་དང་ཨ་ལུ་གི་ཨ་ནི་ཀླདཔ་འདི་ཨ་ནེམ་ཅིག་ཨ་ལུ་ལོ་ལྔ་ལས་ལོ་བརྒྱད་ཀྱི་ནང་འཁོད་ནང་གནམ་མེད་ས་མེད་ཡར་རྒྱས་འགྱོ་ནི་གི་ཐད་ཁར་འབད་ནི་གི་ལགས། ང་བཅས་ཀྱིས་འདི་ཨ་ནཱ་ལུ་ཨ་ལུ་འདི་ཚུ་ལུ་རྒྱབ་སྐྱོར་ཕུལ་ཡི་ལགས་ག་ར་ལུ། ཨ་ལུ་འདི་ཚུ་ལུ་ཨ་ནི་འབད་ཨ་ནི་འབད་ཟེར་སྟོནམ་མེན་ལགས་ང་བཅས་ཀྱིས། ཨ་ལུ་འདི་ཚུ་ཁོང་རའི་ག་ཅི་སྤྲོ་བ་འདུག་ག་ཨ་ནི་འདི་ནང་ལུ་ཧེང་སྐལ་ང་བཅས་ཀྱིས་རྒྱབ་སྐྱོར་བྱིན་མི་ལགས་ཨ་ལུ་འདི་ཚུ་ལུ། དེ་ལས་ཨ་ལུ་འདི་ཚུ་ལ་ལུ་ཅིག་ད་ལོ་གསུམ་ལས་ལོ་ལྔ་སྦེ་ལ་ལུ་ལམ་འགྱོ་མ་ཤེས་པར་སྡོདཔ་མས། ལ་ལུ་ཁ་ཐོན་མ་ཚུགས་པར་སྡོདཔ་མས། ཏེ་ཨ་ནི་འདི་ཚུ་ཁྱིམ་ནང་ར་རྒྱབ་འདྲཝ་ཅིག་འབད་བ་ཅིན་ཁོང་ལུ་རྒྱབ་སྐྱོར་བྱིན་མི་ཚུགས་པས་ལགས་ཕམ་གྱིས་ཧེ་མ། ཏེ་ཕམ་ལ་ལུ་ཅིག་འདི་ད་ཤེས་ཡོན་ཡོད་མི་འོང་མས་མེད་མི་འོང་མས། ཏེ་ཨ་ནི་འདི་ཚུ་འབད་བའི་སྒང་ལས་ཕམ་འདི་ཚུ་གིས་ཨ་ལུ་ལུ་དུས་ཚོད་མ་ཐོབ། ཨ་ནི་འབད་བའི་སྒང་ལས་ད་ཨ་ལུ་ཁ་སླབ་ནི་གི་ནང་ཐོ་ཕོག་སྦེ་ཡོད་རུང་ཨ་ལུ་ལུ་ཧེང་སྐལ་མངམ་ང་བཅས་ཁ་སླབ་དགོ་པས་ལགས། ཨ་ལུ་མགྱོགས་པ་མགྱོགས་པ་ཁ་སླབ་ནི་དེ་ནི། ཏེ་ང་བཅས་ལྟེ་བ་ནང་ལུ་བཏངམ་ད་ལུ་ཨ་ལུ་འདི་ཚུ་ཨ་ནི་ཁ་ཐོན་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཁོང་དང་གཅིག་ཁར་ལུ་ཧེང་སྐལ་ཁ་མངམ་སླབ། དེ་ལས་ཨ་ལུ་ཆ་རོགས་འདི་ཚུ་གཅིག་ཁར་ལུ་ཨ་ནི་སྦེ་བཞག་པའི་སྒང་ལས་དེ་ལས་ཧེང་སྐལ་ར་མངམ་སྦེ་ར་ཨ་ལུ་འདི་ཚུ་གིས་མགྱོགས་པ་མགྱོགས་པ་ཁ་འདི་ཚུ་སླབ་ཤེས། ད་ལམ་ཅིག་འགྱོ་མ་ཚུགསཔ་འདི་འབད་རུང་ཨ་ནི་སྦེ་ཏེ་ང་བཅས་འདི་སྟོན་ནི་ཟེར་འདི་སྟོན་ནི་སྦེ་ར་འདི་མེན་ལགས། ང་བཅས་འདི་ག་ར་ཨ་ལུ་ལུ་རྒྱབ་སྐྱོར་འབད་ཞིནམ་ལས་ཨ་ལུ་གིས་འབད་མ་ཚུགསཔ་འདི་ཚུ་འབད་ཚུགསཔ་བཟོ། ཨ་ལུ་གི་ལྕོགས་གྲུབ་ག་ཅི་ནང་འདུག་ག་ཨ་ནི་བལྟ་ཞིནམ་ལས་ཨ་ནི་འདི་ཚུ་ར་ཡར་རྒྱས་བཏང་ནི་ཟེར་ཞུ་ནི་ཨིན་ལགས། ཏེ་དཔེ་འབད་ཞུ་བ་ཅིན་ཁྱིམ་གཅིག་ནང་ལུ་རང་གི་ཨ་ལུ་གཅིག་བདག་འཛིན་འཐབ་པ་ལུ་གནམ་མེད་ས་མེད་ལཱ་ཁག་འདུག། ཏེ་དེ་འབདཝ་ད་ལུ་ཏེ་ང་བཅས་ལྟེ་བ་ནང་ལུ་ཉུང་ཤོས་ར་ད་ཨ་ལུ་10དེ་རེ་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནཱ་ལུ་ལ་ལུ་ཐད་ཁར་འདི་རུང་སློབ་སྟོན་པ་གཉིས་གཉིས་རེ་ཐོབ་སྟེ་ཡོད་ལགས། ཏེ་ལ་ལུ་ཨ་ནི་ད་གྱངས་ཁ་དང་འཁྲིལ་འཁྲིལ་སྦེ་ཡོད་པ་ལགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་གདོང་ལེན་འདི་གནམ་མེད་ས་མེད་བྱུངམ་མས་ལགས། ཏེ་དེ་འབད་རུང་ང་བཅས་ཀྱི་ཨ་ནི་རུང་ECCD གི་ཨ་ནི་ཁ་ཐུག་ལས་སྦེ་ཨ་ནི་ང་བཅས་འགོ་བཙུགསཔ་ད་ལུ་སྦྱོང་བརྡར་ཉིནམ་14གི་སྦྱོང་བརྡར་ཅིག་གནང་ནི་ཡོད་ལགས། བེ་སིཀ་ཊེ་ནིང་། ཨ་ནི་ཐོབ་དེ་ལས་ད་རེས་སྦྱོང་བརྡར་ཁག་མ་འདྲཝ་མ་འདྲཝ་རུང་ ལོ་རེ་ཨིན་ཆ་ར་གནང་ནི་ཡོདཔ་ལགས། ཨ་ནི་སྦྱོང་བརྡར་འདི་ཚུ་ནང་ལུ་བཅའ་མར་གཏོགས་ཨ་ནི་སྦེ་ང་ལས་དེ་ལས་ང་བཅས་ཀྱིས་ཨ་ཙི་ཙི་ཨ་ལུ་དང་གཅིག་ཁར་འབྲེལ་བ་འཐབ་ཐངས་འདི་ཚུ་ག་ར་ཁོང་གིས་འབད་རུང་ཨ་ནི་སྦེ་སྦྱོང་བརྡར་ཐོབ་ཞིནམ་ད་ལས་ཨ་ཙི་ཙི་ཨ་ནི་འདི་དྲག་པས་ཟེར་ཞུ་ནི་ཨིན་ལགས། ཏེ་ལས་རིམ་འདི་ནང་དུས་ཅི་འགོ་དང་པ་ལས་སྡེ་མཉམ་འབྲེལ་གྱི་ཞལ་འཛོམས་ཚོགས་མི་འདི་གིས་གཅེས་སྐྱོང་ལྟེ་བ་ནང་ལུ་ཡར་རྒྱས་དང་གོང་འཕེལ་ཚུ་འགྱོ་བའི་རེ་བ་ཚུ་བསྐྱེད་དོ་ཡོདཔ་ཨིན་མས། ད་ང་བཅས་ར་ཨ་ནི་ལས་སྡེ་མཉམ་རུབ་ཀྱི་ཐོག་ལས་ཏེ་ཕྱག་ལཱ་གཅིག་ཁར་གནང་ནི་གི་དཔེ་འདི་ཏེ་མ་པ་ང་བཅས་ར་མར་གཅེས་སྐྱོང་ལྟེ་བ་གི་གནས་ཚད་ནང་ལུ་བལྟ་བ་ཅིན་ཏེ་འབད་དེ་ར་ཡོད་ཟེར་ཞུ་ནི་ལགས། ད་ང་བཅས་ར་གཅེས་སྐྱོང་ལྟེ་བ་ཅིག་ནང་ལུ་ཏེ་དེ་ནང་ལུ་གཅེས་སྐྱོང་ལྟེ་བའི་གི་འཛིན་སྐྱོང་ཚོགས་པ་ཅིག་གིས་མ་ཚུད་རུང་ཏེ་དེ་ནང་ལུ་གསོ་བའི་གི་ལས་བྱེདཔ་དེ་ལས་ང་བཅས་ར་རང་བྱུང་སླར་འབྱུང་མཐུན་རྐྱེན་ལྟེ་བའི་གི་ལས་བྱེདཔ་ཏེ་དེ་ནང་ལུ་ང་བཅས་ར་གི་ས་གནས་གཞུང་གི་འགོ་ཁྲིདཔ་དེ་ལས་ང་བཅས་ར་སློབ་གྲྭ་ནང་ལས་ཀྱི་སློབ་དཔོན་དེ་ལས་ཕམ་ཚུ་ག་ར་མཉམ་རུབ་ཀྱི་ཐོག་ལས་སྦེ་ཏེ་ཨ་ནི་སྦེ་འབད་དོ་ཟེར་ཞུ་ནི་ལགས། ཨིན་རུང་ཏེ་ང་བཅས་ར་སྲིད་བྱུས་ཀྱི་གནས་ཚད་ནང་ལུ་ཏེ་ཨ་ཙི་ཅིག་ཕར་དང་ཚུར་ཏེ་ལས་སྡེ་ཚུ་ཏེ་གནམ་མེད་ས་མེད་ཅིག་ར་ཏེ་མ་པ་ཏེ་རྒྱབ་སྐྱོར་འདི་ག་ར་གིས་མཛད་དེ་ར་འབད་རུང་མཉམ་རུབ་སྦེ་ཏེ་མ་མཛད་པའི་གི་ཏེ་ཨ་ནི་དཀའ་ངལ་ཅིག་ཡོདཔ་ཨིན། ཏེ་ཨ་ནི་ད་རེས་ཀྱི་ང་བཅས་ར་གི་ནཱ་ཞལ་འཛོམས་ཀྱི་འདི་གིས་སྦེ་ཏེ་ང་བཅས་ར་ག་ར་གཅིག་ཁར་འཛོམས་ཏེ་བསྟུན་གྲོས་རྐྱབ་སྦེ་ཏེ་ནཱ་ལས་ཕར་འཆར་གཞི་ཏེ་སྤྱི་བསྡོམས་སྦེ་བཟོ་ནི་གི་ཏེ་ཐབས་ཤེས་ཅིག་སྒྲིགཔ་ཨིན་ཟེར་ཞུ་ནི་ལགས། ཨ་ལུ་དང་འབྲེལ་བ་ཡོད་པའི་གི་ཕྱག་ལཱ་ཅིག་འབད། དེ་ལས་ཤེས་རིག་དང་འབྲེལ་བ་ཡོད་པའི་གི་ཕྱག་ལཱ་ཅིག་འབད། དེ་ལས་ཨ་ལུ་གི་གཟུགས་སྟོབས་དང་འབྲེལ་བ་ཡོད་པའི་གི་ཕྱག་ལཱ་ཅིག་འབད་ནི་འདི་གིས་ཏེ་དེ་ཁར་ལུ་ད་ཤེས་རིག་གི་ཁ་ཐུག་ལས་ཤེས་རིག་ལྷན་ཁག་འདི་དེ་ཁར་མེད་ཐབས་མེདཔ་ཅིག་ཨིན་ཟེར་ཞུ་ནི་ལགས། དེ་ལས་གསོ་བའི་གི་ཁ་ཐུག་ལས་ཨ་ལུ་གི་ཏེ་གཟུགས་ཁམས་འཕྲོད་བསྟེན་གྱི་ཁ་ཐུག་ལས་འབད་བ་ཅིན་ཏེ་གསོ་བའི་ལྷན་ཁག་འདི་ཏེ་མ་པ་ལས་མེད་ཐབས་མེདཔ་ཅིག་ཨིན་ལགས། ཏེ་དེ་ཅོག་འཐདཔ་སྦེ་ཏེ་རྩུབ་སྤྱོད་ཀྱི་ཁ་ཐུག་ལས་ཨ་ལུ་འདི་ཚུ་ཏེ་བདག་འཛིན་འབད་དེ་གིས་སྦེ་ཏེ་རྩུབ་སྤྱོད་ལས་བདག་འཛིན་འབད་ནི་གི་ཁ་ཐུག་ལས་འབད་བ་ཅིན་རྒྱལ་ཡོངས་ཨམ་སྲུ་དང་ཨ་ལུ་གི་ལྷན་ཚོགས་འདི་ཏེ་དེ་ཁར་ལུ་མེད་ཐབས་མེདཔ་ཅིག་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་གཅེས་སྐྱོང་ལྟེ་བ་འདི་ཚུ་གཞི་བཙུགས་འབད་འབདཝ་ད་ལུ་ལྷན་ཁག་དང་ལྷན་ཚོགས་ཨ་ནི་གསུམ་འདི་ནང་ལས་གཅིག་ར་མ་ཚང་རུང་ཏེ་ཅིག་ང་བཅས་ར་ཡན་ལག་ཅིག་མ་ཚངམ་བཟུམ་སྦེ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་གཅེས་སྐྱོང་ལྟེ་བ་འདི་ཚུ་གཞི་བཙུགས་འབད་བའི་ནམ་དུས་འདི་ལུ་ཏེ་ལྷན་ཁག་གཉིས་དང་ཨ་ནི་ལྷན་ཚོགས་འདི་གཅིག་ཁར་སྦེ་ཕྱག་ལཱ་གནང་དགོཔ་འདི་གནམ་མེད་ས་མེད་གལ་ཆེན་ཅིག་ཨིན་ཟེར་ཞུ་ནི་ཨིན་ལགས། ང་བཅས་ཀྱིས་ད་ལྟོ་ཚུན་ཚོད་ཀྱི་བར་ན་ལུ་གཞུང་དང་སྒེར་ཟེརཝ་ད་ལུ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་འབད་དེ་འབད་ས་ཅིག་རུང་ལྟ་བུ་ན་བུ་ར་སྒེར་དང་གཞུང་འདི་ཟུང་འབྲེལ་སྦེ་གཅིག་ཁར་འགྱོ་དགོཔ་སྦེ་ར། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་རུང་གཞུང་གི་ཁ་ཐུག་ལས་ཤེས་རིག་ལྷན་ཁག་གི་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་འདི་ཚུ་གནང་གནང་ས་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གིས་ཏེ་ད་རེས་བཟུམ་ཅིག་འབད་དེ་འབད་ས་ཅིག་རུང་ཨ་ནི་བཟུམ་གྱི་གྲོས་འཛོམས་ནང་ལུ་གནམ་མེད་ས་མེད་ཨ་ནི་ང་བཅས་ལུ་གོ་སྐབས་མ་ཐོབ་ཐོབ་སྦེ་ཐོབ་སྟེ་ཡོད་ཟེར། ཏེ་ད་ང་བཅས་སྒེར་སྡེ་གི་གཅེས་སྐྱོང་ལྟེ་བ་ཅིག་འབད་འབདཝ་ད་ལུ་ཕྱི་ཁ་ལུ་ང་བཅས་ཀྱིས་ད་ཨ་ལུ་འདི་ལུ་ཁེ་ཕན་ག་དེམ་ཅིག་ཡོད་དེ་འབད་ས་ཅིག་རུང་ད་ཕྱི་ཁར་འགྱོ་སྦེ་ཨ་ལུ་འདི་ནཱ་འབག་ཤོག་ད་ང་བཅས་གཅེས་སྐྱོང་ལྟེ་བ་ནང་བཙུགས་ད་ཟེར་བ་ཅིན་ད་ང་བཅས་ཀྱིས་ཕར་གོ་བརྡ་སྤེལཝ་ད་ལུ་ཨ་ཙི་ཙི་ཕྱི་འགྱུར་སྦེ་ཧ་གོ་ནི་གི་གོ་གནམ་མེད་ས་མེད་ཉེན་ཁ་འདུག་པ་ལགས། ད་ཁོ་ར་སྒེར་གྱི་སློབ་གྲྭ་ཅིག་འབད་འབདཝ་ལས་བརྟེན་ཏེ་གིས་སྦེ་ཨ་ལུ་དགོ་ནི་གི་དོན་ལས་ད་ཨ་ནི་སྦེ་སླབ་ནི་གི་ཨ་ནི་བཟུམ་ཐུགས་བསམ་བཞེས་ནི་གི་གོ་སྐབས་འདུག་ལགས། ད་དེ་འབདཝ་ད་ད་རེས་ཀྱི་གྲོས་འཛོམས་ད་ང་བཅས་ར་National ECCD Forum བཟུམ་ནང་ལུ་ང་བཅས་སྒེར་སྡེ་ལུ་ཡང་གོ་སྐབས་འདྲ་འདྲ་གནང་འབདཝ་ད་ལུ་ལགས། ད་ང་བཅས་ཀྱིས་ད་ཕར་ལུ་གོ་བརྡ་སྤེལཝ་ད་ལུ་ཡང་འཇམ་ཏོང་ཏོ་འདུག་པ་ལགས། ད་ག་ར་ད་སྒེར་སྡེ་ཨིན་འབད་དེ་འབད་ས་ཅིག་རུང་འདྲ་གཞུང་འབད་དེ་འབད་ས་ཅིག་རུང་འདྲ་ད་ཕར་ཏེ་དོན་མཐར་ཐུག་ལུ་འདི་ཏེ་ང་བཅས་ར་ག་ར་ཨ་ལུ་གི་དོན་ལས་ར་ཨིན་པས་ཟེར་ཏེ་ག་ར་གིས་ཐུགས་བསམ་དེ་སྦེ་བཞེས་སྦེ་སྦེ་ཏེ་ཨ་ནི་བཟུམ་གྱི་གོ་བརྡ་ཡང་སྤེལ་ཚུགས་པས་ལགས། ད་ལྟོ་ཚུན་ཚོད་འབད་བ་ཅིན་འདི་ད་ང་བཅས་ཨ་ནི་ཨ་ལུ་གཅེས་སྐྱོང་ལྟེ་བ་གིས་འབད་བ་ཅིན་ཤེས་རིག་གི་རྐྱངམ་ཅིག་ཨིནམ་བཟུམ་སྦེ་ཕར་ཕུལ་ཏེ་གིས་སྦེ་ཡོད་པ་ལགས། ཏེ་ཨ་ནི་མེན་པར་ཞིན་ན་ད་རྒེད་འོག་གིས་ཡང་འདི་ནང་ལུ་ཁོང་ར་གི་འགན་འཁྲི་ཅིག་ག་ཅི་ཡོད་ག་ཁོང་གིས་ཧ་གོ་ཚུགས་པས་ལགས། ཨ་ནཱ་ལུ་ད་རེས་ཀྱི་ཨ་ནི་ནང་ལུ་ལགས། དེ་ལས་གསོ་བའི་གི་ནང་ལུ་འབད་བ་ཅིན་གསོ་བའི་ཞབས་ཏོག་རྐྱངམ་ཅིག་མེན་པར་ཞིན་ན་ལགས་ཁོང་གིས་ཡང་འབད་ནི་ཡོད་པ་ལགས། ཨ་ལུ་གི་དོན་ལུ་ཨའི་གི་དོན་ལུ་འབད་ནི་ནམ་འདི་ནང་ལུ་ང་བཅས་ཤེས་རིག་གིས་འབད་མི་འདི་དང་ཁོང་གིས་འབད་མི་འདི་འདི་ནང་ལུ་མཐུན་འབྲེལ་ཅིག་ག་དེ་སྦེ་འགྱོ་ཚུགས་ག། ཏེ་འདི་ནང་ལུ་ཁོང་གིས་ཡང་ཟད་འགྲོ་སོ་སོ་སྦེ་བཏང་སྟེ་གིས་སྦེ་ལཱ་འབད་མ་དགོ། ང་བཅས་ཀྱིས་ཡང་སོ་སོ་སྦེ་བཏང་འབད་མ་དགོ་པར་འཆར་གཞི་འདི་བསམ་པའི་གི་ནམ་དུས་ལུ་གཅིག་སྦེ་ཐད་ཐད་ཁར་གཅིག་སྦེ་འགྱོ་བཏུབ་པས་ལགས། ལཱ་འདི་གཅིག་གུ་སྦེ། ཏེ་ཨ་ནི་འདི་མེན་པ་ཅིན་ད་ད་རེས་ཀྱི་ལས་རིམ་བཟུམ་ཅིག་འགོ་འདྲེན་མ་འཐབ་པ་ཅིན་ལགས་ཁོང་གིས་ཨ་ནི་འདི་ཁོང་ར་གིས་སྦེ་ར་འབད་འགྱོ། ང་བཅས་ཀྱིས་ང་བཅས་ར་སྦེ་འོང་ཟད་འགྲོ་ཐེབས་འགྱོ་འོང་པ་ལགས། ད་ཨ་ནི་སྦེ་དེ་འདི་དང་ཅོག་ར་འཐདཔ་སྦེ་ང་བཅས་ཨ་ནི་ཨམ་སྲུ་དང་ཨ་ལུ་ལྕོགས་གྲུབ་ཀྱི་ཨ་ནི་ལྷན་ཚོགས་ཀྱི་ཁ་ཐུག་ལས་འབད་དེ་ར་འབད་རུང་ཁོང་གིས་ར་འཆར་གཞི་བསམ་སྟེ་ཡོད་པ་ལགས། ཁོང་གིས་ཨ་ནི་སྦེ་འབདཝ་ད་ལུ་ཏེ་འཆར་གཞི་ལ་ལུ་ཅིག་ང་བཅས་གཅིག་ཁར་སྡོད་དེ་གིས་སྦེ་ཏེ་ལཱ་འབད་ཚུགས་པས་ལགས། ད་ཨ་ནི་འབདཝ་ད་ཟད་འགྲོ་གཞུང་ལུ་ཡང་ཟད་འགྲོ་ཉུང་ཤོས། དེ་ལས་ལོག་ལོག་ཅིག་ཨ་ནི་ད་ཨིང་སྐད་ནང་འབད་ཌུབ་ལི་ཀེ་ཤཱན་སླབ་མས་པ་ལགས། ཨ་ནི་མི་འོང་མི་ཐོན་ནི་མས་པ་ལགས། ཏེ་ཨ་ནི་སྦེ་འབདཝ་ད་ང་བཅས་ར་གཅིག་གཅིག་ལུ་ཏེ་ལྷན་ཐབས་གཅིག་གཅིག་ལུ་ཆ་རོགས་སྦེ་ཏེ་གཅིག་གཅིག་ལུ་ང་བཅས་ར་ཨ་ནི་སྦེ་གཅིག་ཁར་སྦེ་ཏེ་ཨ་ནི་སྦེ་འབདཝ་ད་ལུ་ཕན་ཐོགས་ནི་མས་པ་ལགས།